དཔལ་ལྡན་བླ་མ་དམ་པ་རྣམས་ལ་ཕྱག་འཚལ་ལོ་ཟེར། ད་ཁ་ཙ་གི་འཕྲོ་མཐུད་ལགས། ད་ཁ་ཙ་གི་འཕྲོ་མཐུད་འདི་ཏེ་ད་མར་ཀ་ལིམ་པོང་བྱོན། དེ་ལས་མར་ལས་སྦེ་ཏེ་སྐྱབས་རྗེ་འཇིགས་བྲལ་ཡེ་ཤེས་རྡོ་རྗེ་སྨོ་ལགས། བདུད་འཇོམས་རིན་པོ་ཆེ་སྐུ་གོང་མ་གི་ཞབས་ས་ལས་དེ་ལས་རིན་ཆེན་གཏེར་མཛོད་ཀྱི་དབང་འདི་ཚུ་ཏེ་ཆ་མཉམ་ར་ཏེ་ཞུ་གྲུབ་སྦེ་སྦེ་ཏེ་ད་རུང་མར་ལས་ལོག། དེ་ལས་ང་བཅས་ར་ཨ་ནི་སྒྲུབ་གནས་ཀྱི་སྒོ་ཁབ་འདི་ཚུ་ཡང་ཏེ་རྐྱབ་སྦེ་སྦེ་ཏེ་ལོག་སྟེ་ར་ཡར་སྐུར་སྟོད་གྲུབ་རྩེ་དགོན་པ་ལུ་ཏེ་ལོག་སྟེ་ལྷོད་པའི་ལོ་རྒྱུས་མས་ལགས། ད་ཨ་ནཱ་ལྷོད་འབད་ཞིནམ་ལས་ཏེ་ད་སྐུ་གཟུགས་ཀྱི་སྙུན་འདི་ཚུ་ཡང་ལེགས་ཤོམ་སྦེ་དྭངས་སྦེ་ད་ཨ་ནི་ག་ལས་ཏེ་ཁོང་དགུང་ལོ་7་དེ་ཅིག་བཞེས་བཞེསཔ་ཨིན་ཟེར་མས་ལགས། སྐྱབས་རྗེ་ཏེ་དགུང་ལོ་7་དེ་ཅིག་བཞེསཔ་ད་ལུ་དེ་ལས་མེ་མེ་བླ་མ་རིན་པོ་ཆེ་ཏེ་གྲུབ་དབང་བསོད་ནམས་བཟང་པོ་མཆོག་ཡང་དེ་ལས་སྐུར་སྟོད་གྲུབ་རྩེ་དགོན་པ་དང་ཨ་ནི་སྦེ་འདྲ་འདྲ་སྦེ་ཐད་མཉམ་པའི་གི་བུམ་ལུང་དགོན་པ་ཟེར་མི་ཅིག་ཡོད་ཟེར་མས། ཏེ་སྦས་ཡུལ་མཁན་པ་ལྗོངས་ལས་ཏེ་ཨ་ནཱ་ལུ་བྱོན། ད་ཨ་ནཱ་ལུ་གནམ་མེད་ས་མེད་ཡུན་རིངམོ་མ་བཞུགས་པས་ལགས། གྲུབ་དབང་རིན་པོ་ཆེ་བུམ་ལུང་དགོན་པ་ལུ་ཏེ་ཟླ་ཤས་ད་ཟླཝ་གཅིག་གཉིས་ཅིག་བཞུགས། ཏེ་ཟླཝ་གཅིག་གཉིས་ཅིག་དེ་ནང་བཞུགས་པའི་གི་རིང་ལུ་ཡང་དེ་ལས་ཏེ་དལཝ་སྦེ་མ་བཞུགས་པར་དེ་ནང་ལུ་ད་རུང་ལྷ་ཁང་ཆུང་ཀུ་ཅིག་ཡོད་ཟེར་མས། ཏེ་ལྷ་ཁང་ཆུང་ཀུ་ཅིག་ཡོད་མི་ནང་ལུ་སྐུ་རྟེན་ལེགས་ཤོམ་མིན་འདུག་འོང་ནི་མས། ཏེ་ཨ་ནཱ་ལུ་ཏེ་སྤྱན་རས་གཟིགས་11་ཞལ་གྱི་སྐུ་འདྲ་ཅིག་བཞེངས། དེ་ནང་ལུ་ཏེ་ད་11་ཞལ་གྱི་སྒྲུབ་ཆེན་འདི་ཚུ་བཙུགས་ཏེ་གི་སྦེ་ཏེ་ས་གཞི་དང་ལོངས་སྤྱོད་འདི་ཚུ་བྱིན་གྱིས་བརླབས་ཏེ་མཛད་ཅི་ཨིན་ཟེར་མས་པ། ད་དེ་དུས་མེ་མེ་བླ་མ་རང་གི་ཆོས་གྲོགས་གོང་མ་འཁྲུལ་ཞིག་རྒྱལ་མཚན་རིན་པོ་ཆེ་ཞིང་ལ་ཕེབས་པ་དེ་ཉིད་ཀྱིས་ཟེར། ད་ཨ་ནི་གི་སྐབས་དེ་ལུ་ཏེ་ད་གྲུབ་དབང་རིན་པོ་ཆེ་ཧེ་མ་ཡར་མགུ་ལས་ཐོན་ཡོདཔ་སྨོ། རྫོགས་ཆེན་པ་འཁྲུལ་ཞིག་རྒྱལ་མཚན་ཏེ་རིན་པོ་ཆེ་ཟེར་མི་ཅིག་ཡོད་ཟེར་མཚམས་པ། ད་ཨ་ནི་གྲུབ་དབང་བླ་མ་རིན་པོ་ཆེ་ཁོ་རའི་གི་ཆོས་གྲོགས་ད་གོང་མ་ཨིན་མས་རོགས་རྒས་ཤོས་ལགས། ད་ཨ་ནི་འབདཝ་ད་འཁྲུལ་ཞིག་རྒྱལ་མཚན་རིན་པོ་ཆེ་ཟེར་མི་འདི་ཏེ་ཞིང་ལུ་ཕེབས་ཚརཝ་ཅིག་ར་ཏེ་རུང་སྤྲུལ་སྐུ་བྱོན་ནུག་པ་ལགས། ཏེ་སྤྲུལ་སྐུ་བྱོན་ཏེ་འབད་དེ་འབད་ས་ཅིག་རུང་ལོ་དགུ་དེ་ཅིག་གི་ནང་འཁོད་ལུ་ཏེ་རྩད་མ་ཆོད་པར་ཏེ་སྡོད་སྡོདཔ་ཨིན་པས། ཏེ་མ་པ་ཧེ་མ་ལས་ཏེ་ཞིང་གཤེགས་ཚརཝ་ཅིག་དེ་ལས་སྤྲུལ་སྐུ་ཏེ་རོགས་ཕར་གཡང་རྩེ་ལུ་བྱོན་ཏེ་ཡོདཔ་མས་པ། ད་ཨ་ནི་ཏེ་ལོ་དགུ་དེ་ཅིག་ནང་འཁོད་ནང་ལུ་ཏེ་རྩད་མ་ཆོད་པར་ད་ཨ་ནི་གི་ཚེ་རྩད་ཆོདཔ་ད་ལུ་ཏེ་ད་གྲུབ་དབང་འཁྲུལ་ཞིག་རྒྱལ་མཚན་རིན་པོ་ཆེ་གི་སྤྲུལ་སྐུ་དེ་མ་ཐག་པ་ཤར་ཕྱོགས་བཀྲ་ཤིས་གཡང་རྩེ་ལུ་ཏེ་འཁྲུངས་ཏེ་གི་སྦེ་དགུང་ལོ་ཏེ་དགུ་ཙམ་ལེནམ་ད་ལུ་ཏེ་གྲུབ་དབང་རིན་པོ་ཆེ་བསོད་ནམས་བཟང་པོ་གིས་མཁྱེན་ཏེ་གི་སྦེ་ཝའི་ད་ཨ་ནི་སྦེ་སྤྲུལ་སྐུ་འཁྲུངས་དགུང་ལོ་ཡང་ཨ་ནེམ་ཅིག་བཞེས་ཅི་ནུག་ཟེར། ད་ཨ་ནི་ལས་ཏེ་ཕར་ལས་ཚུར་རྒྱལ་མཚན་སྤྲུལ་སྐུ་ཡང་ཏེ་བཀྲ་ཤིས་གཡང་རྩེ་ལས་ཚུར་སྐུར་སྟོད་ཏེ་བུམ་ལུང་དགོན་པ་ལུ་གདན་འདྲེན་ཞུ་སྦེ་སྦེ་ཏེ་ད་འཁྲུལ་ཞིག་རྒྱལ་མཚན་རིན་པོ་ཆེ་གི་ཏེ་སྐུ་མཚམས་རྒྱལ་མཚན་གྱི་ཡང་སྲིད་སྨོ། ད་རེས་ལུ་རྒྱལ་མཚན་སྤྲུལ་སྐུ་ཟེར་ཞུ་མི་འདི་ཨ་ནི་མས་པ། ཏེ་ད་ཁྲི་འདོན་མཛད་པའི་སྐབས་ལུ་ཏེ་ང་བཅས་ཀྱི་སྐྱབས་རྗེ་ཏེ་ད་པདྨ་དགེ་བཤེས་པདྨ་ཚེ་རིང་གི་ཡང་སྲིད་སྐྱབས་རྗེ་རིན་པོ་ཆེ་ཏེ་ཁྲི་འདོན་གཅིག་ཁར་སྦེ་ཏེ་གྲུབ་དབང་བསོད་ནམས་བཟང་པོ་གིས་བུམ་ལུང་དགོན་པ་སྦེ་མཛད་མཛདཔ་ཨིན་ཟེར་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཤར་ཕྱོགས་བཀྲ་ཤིས་གཡང་རྩེར་འཁྲུངས་ཏེ་དགུང་ལོ་དགུ་ཙམ་ལོན་པ་མཁྱེན་གཟིགས་ཀྱིས་ཚུར་གདན་ཞུ་མཛད་དེ་ཁྲི་འདོན་མཛད་པའི་ཞོར་དུ་བདག་ལའང་བཀའ་དྲིན་གྱིས་ཁྱབ་པར་མཛད་ཟེར་མི་ཨ་ནི་མས་ལགས། ཏེ་ད་རྒྱལ་མཚན་སྤྲུལ་སྐུ་དང་ཏེ་ད་སྐྱབས་རྗེ་ཏེ་ད་གཉིས་ཆ་ར་ཏེ་གྲུབ་དབང་བསོད་ནམས་བཟང་པོ་གི་ངོས་འཛིན་ཏེ་ད་གྲུབ་དབང་བླ་མ་བསོད་ནམས་བཟང་པོ་གིས་གནང་། དེ་ལས་ཚུར་ཁྲི་འདོན་འབད་བའི་སྐབས་ལུ་ཏེ་སྐུར་སྟོད་བུམ་ལུང་དགོན་པ་ཟེར་མི་ནང་ལུ་གཅིག་ཁར་ལུ་མཛད་མཛདཔ་ཨིན་ཟེར་མས། ད་ཨ་ནི་ལས་འབད་ཞིནམ་ལས་ཏེ་དེ་ནས་མེ་མེ་བླ་མ་གུ་རུའི་སྒྲུབ་གནས་ཕུ་ནིང་ལ་ཞེས་པ་དེར་བྱོན། གཟིམ་ཁང་ཆུང་བ་འདོམ་གང་གྲུ་བཞི་གཡབ་དང་བཅས་པ་ཞིག་གསར་བཞེངས་མཛད་པ་དེ་ན་བཞུགས། ད་ཨ་ནི་ལས་འབད་ད་རུང་ཏེ་གྲུབ་དབང་རིན་པོ་ཆེ་ཟེར་མི་འདི་ཚུ་ཏེ་ད་རུང་དགོནམ་ག་བཙག་ས་གནས་ག་བྱིན་རླབས་ཆེ་ས་ད་ཨ་ནི་སྦེ་བྱོན་ཏེ་ཏེ་སྒྲུབ་པའི་རྒྱལ་མཚན་བཙུགས་ཏེ་བཞུགས་མི་ཅིག་ཨིན་མས་པ་ལགས། ད་ཨ་ནི་ཨིནམ་ལས་བརྟེན་ཏེ་བུམ་ལུང་དགོན་པ་ལུ་ཡུན་རིངམོ་མ་བཞུགས་པར་དེ་ལས་འབད་ཏེ་ད་ང་བཅས་ར་སྐུར་སྟོད་འདི་སྤྱིར་བཏང་གི་ཏེ་སྐུར་སྟོད་མདོ་བཞི་ཟེར་སླབ་ཨིན་པས་སྨོ་ལགས། ཏེ་སྤྱིར་བཏང་གི་སྐུར་སྟོད་ཀྱི་ས་ཆ་འདི་ཏེ་གནམ་མེད་ས་མེད་ཀྱི་ད་གུ་རུ་གི་གནས་ཀྱིས་གང་གངམ་ཅིག་མས། ཡར་སྐུར་སྟོད་ཉེ་རིང་སེང་གེ་རྫོང་། ཕུ་ནིང་ལ། གནས་རིན་ཆེན་བུམ་པ། སྦས་ཡུལ་མཁན་པ་ལྗོངས་ཟེར་མི་འདི་ཚུ་ག་ར་སྐུར་སྟོད་ལུ་མས་པ་ལགས། ཏེ་ད་ལས་ཁ་ཙ་ལ་ལུ་ཅིག་གིས་དྲི་བ་བཀོད་དེ་འདུག། ཏེ་སྦས་ཡུལ་མཁན་པ་ལྗོངས་ཟེར་མི་འདི་རྫོང་ཁག་ག་ཏེ་ཨིན་ན་ཟེར། ཏེ་རྫོང་ཁག་འདི་ཏེ་ང་ར་གིས་ཧིང་སངས་ས་ཅིག་མ་ཤེས་པར་ཏེ་ཨིན་ཆ་རོགས། ཏེ་སྐུར་སྟོད་ཅིག་ཡོད་ལགས། སྐུར་སྟོད་པའི་གི་མཚམས་པ་ཅིག། ད་ཨ་ནི་ཁོ་ལུ་ཞུ་བལྟཝ་ད་ཏེ་ཁོ་གིས་ཐད་རི་བ་རི་སྦེ་ད་ཨ་ནི་སྦས་ཡུལ་མཁན་པ་ལྗོངས་འདི་ཏེ་སྐུར་སྟོད་ཀྱི་ས་གནས་ནང་ལུ་ཚུདཔ་ཨིན་ཟེར། ཏེ་སྐུར་སྟོད་རྫོང་ཁག་ལུ་ཚུདཔ་ཨིན་ཟེར་དེ་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཕུ་ནིང་ལ་ཟེར་མི་འདི་ཏེ་གུ་རུ་རིན་པོ་ཆེ་གི་གནས་ཁྱད་པར་ཅན་ཅིག་སྦེ་བརྩིཝ་ཨིན་པས་ལགས། སྐུར་སྟོད། ད་ཨ་ནཱ་ལུ་བྱོན། ཏེ་གྲུབ་དབང་རིན་པོ་ཆེ་ཏེ་ཁོ་རའི་གི་གཟིམ་ཁང་ཆུང་བ་འདོམ་གང་གྲུ་བཞི་ཟེར་ཏེ་བླ་མའི་གི་བླ་བྲང་ཨིན་ཟེར་གནམ་མེད་ས་མེད་ཀྱི་གཟི་བརྗིད་ཏེ་གནམ་མེད་ས་མེད་སྤྲུལ་པ་རྒྱས་ཏེ་མེན་པ་ཅིན་ད་ཏེ་ང་བཅས་ར་དང་ཕུ་གི་ཏེ་སྒྲུབ་བརྒྱུད་ཀྱི་བླ་མ་གོང་མ་འདི་ཚུ་གི་བླ་བྲང་འདི་ཚུ་ ཏེ་ད་ག་ར་བྱག་ཕུག་ཡང་ན་སྦ་གུར་ཡང་ན་སྤྱིལ་བུ་ད་ཨ་ནི་བཟུམ་ཙང་ཙང་ར་ཨིན་མས་པ་ལགས། ཏེ་བླ་མ་ཏེ་ང་བཅས་ར་འཇིག་རྟེན་ཆོས་བརྒྱད་དང་བྲལ་ཏེ་གི་སྦེ་ཏེ་ད་རིའི་བུ་བྱས་ན་བུན་གྱི་གོས་གྱོན་ཟེར་བཞུགས་པ་ལས་རི་ཁྲོད་ལས་རི་ཁྲོད་ག་བཙག་ས་གནས་གང་བྱིན་རླབས་ཆེ་ས་སྨིན་གྲོལ་གྱི་རྒྱུ་བ་ཉུང་ས་ལ་བ་ཏེ་བྱོན་མི་འདི་ལུ་ཏེ་རི་ཁྲོད་ཡོད་ཟེར་ད་ཨ་ནི་སྦེ་སླབ་ཨིན་པས་ལགས། ཏེ་ད་གནས་རི་ཁྲོད་བསྟེན་དགོ་མི་གི་རྒྱུ་མཚན་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་འཇིག་རྟེན་གྱི་འདུ་འཛི་གི་གཡེང་བ་འདི་ཚུ་ལས་ཁ་བྲལ་ནི་གི་དོན་དག་ལུ། ད་ང་བཅས་ར་གྲོང་དང་ཐག་ཉེ་བའམ་གྲོང་གི་ནང་དུ་སྡོད་འགྱོ་ཅིག་འབད་བ་ཅིན་ཏེ་ད་ཆོས་རྣམ་པར་དག་པ་སྒྲུབ་པའི་གི་བར་ཆད་ཨིན་མས་པ། དེ་ལས་བརྟེན་ཏེ་གི་སྦེ་ཏེ་ཧེ་མ་བདག་ཅག་གི་སྟོན་པ་ཞལ་བཞུགས་པའི་སྐབས་ལས་ར་ཏེ་ད་ང་བཅས་ར་དགོན་པ་ཟེར་དབེན་པ་ཟེར་རི་ཁྲོད་ཟེར་ཏེ་མར་ལས་ཏེ་སྒོམ་ཉམས་ལེན་འབད་མི་འདི་ཚུ་རིམ་པ་བཞིན་དུ་སྦེ་དང་པ་དགོན་པ་ནང་ལུ་སྡོད་དེ་གི་སྦེ་ཐོས་བསམ་འབད། དེ་ལས་སྦེ་རིམ་པ་བཞིན་དུ་སྦེ་དགོན་པ་ལས་ཏེ་དབེན་པ་ལུ་འགྱོ། ཏེ་རང་གི་ལོ་གསུམ་འདི་ཚུ་ད་ལོ་གསུམ་ཟེར་མི་ཚུ་ད་རེས་ནངས་པ་གི་ཐ་སྙད་མེན་སྨོ་ལགས། ཏེ་མཚམས་བཅད། ད་ཨ་ནི་ལས་སྦེ་རྟོགས་པ་ཨ་ཙི་ཡར་ནཱ་ཕར་ཏེ་འགྱོ་དགོ་ལས་ཏེ་རི་ཁྲོད་ཏེ་མི་མེད་དབེན་པའི་གི་རི་ཁྲོད་ཟེར་དགོ་ལས་ཏེ་ད་མི་ད་གི་རྒྱུ་འགྲུལ་ག་ནི་མེད་པར་ཉིན་མོ་མིའི་རྒྱུ་འགྲུལ་དང་མཚན་མོ་མིའི་གི་མཚན་མོ་འདྲེ་གི་ཏེ་དེ་ཚུ་བར་ཆད་མེད་པའི་གི་ས་གནས་ད་ཨ་ནི་འདི་ཚུ་ལུ་རི་ཁྲོད་ཡོད་ཟེར་བཙུགས་ཨིན་པས་ལགས། ད་ཨ་ནི་འདི་ཚུ་ནང་བྱོན་བཞུགས་ལས་བརྟེན་ཏེ་གི་ཏེ་མི་མེད་བླ་མ་རིན་པོ་ཆེ་ཏེ་ད་ང་བཅས་ར་གནས་ལེ་ཤ་ཅིག་ར་སྤོ་སྟེ་སྦེ་བྱོན་ནུག་པ་ཏེ་སྨོ་ཤིག། ད་ཨ་ནི་འབདཝ་ད་ལུ་ཏེ་སྦས་ཡུལ་མཁན་པོ་ལྗོངས་ལུ་བཞུགས་པའི་གི་མཐའ་མ་ལུ་ཕར་ཡང་ལོ་གནམ་མེད་ས་མེད་མ་བཞུགས་པས། ཏེ་ཕར་ལས་སྦེ་ཏེ་ད་བུམ་ལུང་དགོན་པ་བྱོན། བུམ་ལུང་དགོན་པ་ཟླཝ་གཉིས་གསུམ་ཅིག་གིས་མ་བཞུགས་པས། དེ་ལས་སྦེ་ཏེ་ཕུ་ཉིང་ལ་ཟེར་མི་ནང་ལུ་བྱོན་ཏེ་ཨ་ནཱ་ལུ་ཏེ་ད་ཁོ་ར་ཏེ་ད་ཐུགས་དམ་བཞུགས་སའི་གི་གཟིམ་ཁང་ཏེ་ཆུང་ཀུ་ཏེ་འདོམ་གང་གྲུ་བཞི་ཟེརཝ་ད་ལུ་ཏེ་ག་ནི་ཡང་མིན་ནུག་ལགས། མི་གཅིག་དཔྲལ་ཀོ་གི་ཏོ་ཅིག་ར་མེན་སྨོ། ད་ཨ་ནི་ཏེ་གཡབ་དང་བཅས་པ་ཨ་ནི་ཕྱི་ཁ་ལས་མར་གཡབ་བཏང་སྟེ་གི་སྦེ་ཏེ་རྐྱབ། ད་ཨ་ནེམ་ཅིག་གསརཔ་རྐྱབ་སྟེ་གི་སྦེ་དེ་ནང་བཞུགས་ཡི་ཟེར་མས། ད་ཨ་ནི་གི་སྐབས་འདི་ལུ་ཏེ་བུམ་ཐང་ལས་ཨིན་མི་གི་མེ་མེ་བཟོ་བོ་ཟེར་མི་ཅིག་ཡོད་ཟེར་མས་པ། ཏེ་ལགཔ་མཁས་དྲགས་ཡོད་དོ་མས་ཁོ་བཟོ་མཁས་དྲགས། ཏེ་བུམ་ཐང་ལས་ཨིན་མི་གི་མེ་མེ་བཟོ་བོ་ཟེར་མི་ཅིག་ཡོད་མི་འདི་གིས་ཏེ་ལྷ་ཁང་ཆུང་བ་ཅིག་བཞེངས་པ་ཟེར། ད་ཁོ་གིས་སྦེ་ཏེ་ད་བཟོ་བོ་འདི་ཁོ་གིས་སྦེ་འབད་འབདཝ་འོང་ནི་མས་ལགས། ད་ཨ་ནི་ཕུ་ཉིང་ལ་ལུ་ཏེ་ད་ལྷ་ཁང་ཆུང་ཀུ་ཅིག་བཞེངས་ཅི་ཟེར་མས། ད་ལྷ་ཁང་ཆུང་ཀུ་ཅིག་ཨ་ནི་མེ་མེ་བཟོ་བོ་གིས་བཞེངས་མི་གི་ལྷ་ཁང་འདི་གི་ནང་འཁོད་ནང་ལུ་དེ་ལས་ཏེ་གྲུབ་དབང་རིན་པོ་ཆེ་གིས་ད་རུང་གུ་རུ་བདེ་བའི་སྐུ་འདྲ་ཟེར། གུ་རུ་བདེ་བ་ཟེར་མི་འདི་ང་བཅས་ར་ཏེ་ད་ནཱ་ཡི་ཞུ་ཡི་ཨ་ནི་ང་བཅས་ར་ཕར་སྐུར་སྟོད་ག་ཏེ་ལོ་སྟག་གི་ལ་ཏེ་མཁན་པོ་དཀར་པོ་ཞིང་གཤེགས་ཀྱིས་ཏེ་སྟག་གི་ལ་ལུ་གུ་རུ་གནམ་མེད་ས་མེད་ད་མཐོ་ཚད་མ་སྦེ་བཞེངས་པའི་གི་ནང་འཁོད་ནང་ནང་གཟུངས་ཏེ་ཡེ་ཤེས་སེམས་དཔའ་གི་ཚུལ་དང་འདྲཝ་སྦེ་བཟུང་སྟེ་གུ་རུ་བདེ་བའི་གི་སྐུ་འདྲ་འབུམ་གཅིག་བཙུགས་ཅི་པ་ཏེ་སྨོ་ཤིག་ལགས། ད་ཨ་ནི་ཡོད་ལགས། ད་ཨ་ནཱ་ལུ་ཏེ་མང་ཤོས་ཅིག་ང་བཅས་ར་དེ་ནང་གི་ཚུ་གིས་བཅའ་མར་གཏོགས་གཏོགས་འོང་། ཏེ་ཧེ་མ་ཁོང་ཕར་མཐུན་རྐྱེན་གྱིས་འདང་མ་ཚུགས། ཏེ་ད་ང་བཅས་ར་མི་སེར་ཆ་མཉམ་ལུ་ཡང་ཏེ་ད་ཨ་ནི་བཟུམ་མའི་གི་རྟེན་ཁྱད་པར་ཅན་ཅིག་བཞེངསམ་ད་ལུ་ཏེ་ང་བཅས་ར་དེ་ནང་ལུ་ཏེ་ད་གོ་སྐབས་ཏེ་བྱིན་ནི་བཟུམ་ཅིག་སྦེ་ཏེ་གུ་རུ་བདེ་བའི་གི་སྐུ་འདྲ་བཟོ་སྟེ་གི་བཙོང་སྟེ་གི་སྦེ་ད་ཨ་ནི་གི་ཏི་རུ་འདི་གིས་ཏེ་ཕར་སྐུར་སྟོད་སྟག་གི་ལ་གི་གུ་རུ་གི་དེ་ཚུ་བཞེངས་མི་གི་ལོ་རྒྱུས་ཡོད་ལགས། ད་དེ་ཚུ་འདི་ཏེ་ཐག་རིང་གི་གཏམ་མེན་མས། ཏེ་ན་ཧིང་གཞེས་ནིང་གི་ལོ་རྒྱུས་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཅས་ར་སྐུ་རྟེན་ནང་ལས་འབད་བ་ཅིན་ཏེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ལྟོ་སྦོམ་ཤོས་ར་ཏེ་ཕར་སྐུར་སྟོད་ཀྱི་ཁ་ཐུག་ལུ་འབད་བ་ཅིན་སྐུར་སྟོད་སྟག་གི་ལ་གི་གུ་རུ་གནམ་མེད་ས་མེད་ཏེ་སྐུ་པར་སྦེ་མཇལཝ་ང་བཅས་ངོ་མ་སྦེ་མཇལ་བ་མ་ལྷོད་ལགས། ཏེ་ང་བཅས་ར་ནཱ་ནུབ་ཕྱོགས་ཀྱི་ཁ་ཐུག་འབད་བ་ཅིན་ཏེ་ཐིམ་ཕུག་ནང་ཏེ་ད་ཡ་ཨ་ཡ་ག་ཅི་ལོ། ཏེ་མི་གི་ཀུན་གསལ་ཕོ་བྲང་ཟེར་སླབ་མས། ཀུན་གསལ་ཕོ་བྲང་ཟེར་མི་འདི་ཧེ་མ་སྡེ་པ་ཆོས་རྒྱལ་ཤེས་རབ་རྒྱལ་མཚན་ཟེར་ཁོ་སྡེ་སྲིད་13པ་ཏེ་ཁོ་གི་བཞུགས་ས་ཡར་ལྟག་ལུ་མས་པ། ཡར་རི་ཁ་ཨིན་མས་ལགས། ད་ཨ་ནི་གི་མར་རིའི་མཇུག་ལུ་མས་པ། མ་གི་འདི་གི་མིང་འདི་ག་ཅི་ཨིན་ན་ཅིག་སྒང་ཟེར་སླབ་ཨིན་ཟེར་རུང་རྒན་ཤོས་ཚུ་གིས་སླབ་ནི་འདུག་པ་ལགས། ཀུན་གསལ་ཕོ་བྲང་ཟེར་མི་འདི་ཡར་ལྟག་ཡར་རི་ཁ་ཚལ་མ་ནང་ཨིན་མས། ཡར་ལས་ཕར་རྒྱ་ཆེ་ཏོག་ཏོ་སྦེ་ཏེ་གྱང་ཁོག་དང་རྩིགཔ་ལེ་ཤ་འདུག་པ་ཏེ། ད་ཨ་ནི་སྦེ་ད་ཨ་ནཱ་ལུ་ཏེ་རུང་ཏེ་ད་ང་བཅས་ཀྱི་ཏེ་ཆོས་མཐུན་ཚོགས་པ་གི་དབུ་ཁྲིད་ཏེ་བླ་མ་ཚེ་རིང་དབང་འདུས་ཀྱིས་སྦེ་ཏེ་སྦྱིན་བདག་ཚུ་ཏེ་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་པ་ལྟར་དུ་སྦེ་མི་དབང་འབྲུག་རྒྱལ་བཞི་པ་ལས་བཀའ་ཡི་གནང་བ་ཐོབ་སྦེ་སྦེ་ཏེ་ང་བཅས་ར་ཏེ་ཨ་ནཱ་ལུ་ཏེ་ད་རེས་སྟོན་པ་རྡོར་གདན་མ་བཞེངས་མི་འདི་ཏེ་ད་སྐུ་རྟེན་ཆེ་ཤོས་གཉིས་ཨིན་མས། ད་རྩ་ཆེ་ཤོས་དང་དེ་ལས་རྒྱུ་དངོས་ག་ཅི་གི་ཐད་ལས་འབད་ས་ཅི་རུང་སྤུས་གཙང་བ་སྤུས་དག་པ་ཏེ་འགྲན་ཟླ་བྲལ་བ་འབད་བ་ཅིན་ཏེ་ང་བཅས་ར་གི་སློབ་དཔོན་སྐུ་མཚམས་སངས་རྒྱས་བསྟན་འཛིན་གྱིས་ཏེ་བཞེངས་མི་གི་ཏེ་ཞབས་དྲུང་སྟོང་འཁོར་གྱི་ལས་འགུལ་ནང་ལུ་ཏེ་གཙོ་བོ་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཏེ་ད་སྐུ་ཡང་དབུ་ཆ་མཉམ་ར་གསེར་ད་གསེར་ཀེ་ཇི་10ཐམ་ཨིན་ན་ཅིག་ཏེ་བླུགས་པའི་གི་ལོ་རྒྱུས་ཨིན་མས་ལགས། དེ་ལས་ཏེ་མར་སྐུའི་སྨད་ཆ་མཉམ་ར་དངུལ། དེ་ནང་ལུ་ཆུ་ཛ་ད་ནང་ཁོག་ནང་གི་གཟུངས་བཟུམ་ཅིག་འབད་དེ་འབད་ས་ཅི་རུང་ཡེ་ཤེས་སེམས་དཔའ་ཏེ་ད་བོད་ལུ་སྐུ་ཚབ་གཏེར་ལྔ་ཟེར། ཏེ་སྐུ་ཚབ་གཏེར་ལྔ་ཨ་ནི་ སོ་སོ་སྦེ་བཟོ་བཟོཝ་ཆུང་ཀུ་འདི་ལེ་ཤ་ཡོད་པ་ལགས། སྐུ་ཚབ་གཏེར་ལྔ་ཟེར་མི་འདི་ཚུ་ཡང་ཨ་ནི་གུ་རུ་བདེ་བ་པས་བཞེངས་ཏེ་ཨིན། ད་ཨ་ནི་འབདཝ་ད་ལུ་སྐུ་ཚབ་གཏེར་ལྔ་གུ་རུ་རིན་པོ་ཆེ་ཁོ་རའི་གི་ཕྱག་བཟོ་ངོ་མ་འདི་ཕུད་རྡོག་ལྔ་བརྒལ་ཏེ་མེདཔ་ཨིན་ཟེར་མས་པ། ད་ཨ་ནི་ཕུད་རྡོག་ལྔ་ཡི་གི་ནང་ལས་ཏེ་ཨ་ནི་ཕུད་རྡོག་ལྔ་པོ་འདི་གི་ནང་ལས་གཅིག་འདི་ཏེ་ཡར་ལས་མར་སྦེ་རིམ་པ་བཞིན་དུ་སྦེ་གཏེར་སྟོན་རྡོ་རྗེ་གླིང་པ་ལས་མར་སྦེ་བརྒྱུད་པའི་ཤུལ་ལས་ཏེ་ང་བཅས་ར་སྲས་ཕུ་བླམ་ཟེར་སླབ་མས་སྨོ་ལགས། གཏེར་སྟོན་རྡོ་རྗེ་གླིང་པའི་བརྒྱུད་པ་ཏེ་རྗེ་ཡེ་ཤེས་སེང་གེ་གི་ཕྱག་ལུ་ལྷོད། ཏེ་རྗེ་ཡེ་ཤེས་སེང་གེ་ལས་སྦེ་ཏེ་རྗེ་ཡེ་ཤེས་སེང་གེ་གི་སྐུ་ཚ་བོ་ཏེ་ད་རེས་ང་བཅས་ར་སློབ་དཔོན་ཀརྨ་ཟེར་ཡོད་ལགས། མར་ཆོས་འབྱུང་དྲུང་ཆེན་བགྲེསཔ་ཏེ་ཁོ་གི་ཕྱག་ལུ་ལྷོད། ཏེ་ཁོ་ལས་སྦེ་ཏེ་སློབ་དཔོན་སྐུ་མཚམས་སངས་རྒྱས་བསྟན་འཛིན་གྱིས་ཏེ་བཞེས་ཏེ་གི་སྦེ་ཏེ་ད་ང་བཅས་ར་ནཱ་ལྟ་བ་ལུ་ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་སྐུ་ཏེ་ད་ཞལ་མཇལ་བ་ཙམ་ཅིག་གིས་ཏེ་ང་བཅས་ར་གི་ཚེ་རབས་ལས་ཀྱི་སྡིག་སྒྲིབ་དག་ཚུགས་པའི་གི་ནུས་པ་ཡོད་པའི་གི་སྐུ་རྟེན་ཁྱད་པར་ཅན་གནམ་མེད་ས་མེད་ཀྱི་འགྲོ་སོང་བསམ་གྱིས་མི་ཁྱབ་པ་ཏེ་ཀ་རོར་སྟོང་ཕྲག་བཅུ་ཐམ་བཅུ་གཅིག་སྦེ་ཏེ་འགྲོ་སོང་ཨ་ནི་སྦེ་འགྱོ་འགྱོཝ་ལོ་རྒྱུས་མས་ལགས། ཏི་རུ་ད་ང་བཅས་འབད་བ་ཅིན་ཐེར་འབུམ་ཏེ་བཅུ་ཐམ་བཅུ་གཅིག་དེ་ཅིག་ཡར་སོང་མི་གི་ལོ་རྒྱུས་ཏེ་སློབ་དཔོན་སྐུ་མཚམས་ཁོ་རའི་གི་ཞལ་ལས་ཏེ་རྩིས་ཨ་ནི་སྦེ་ད་རུང་ཕར་ཞིབ་ཆ་སྦེ་མ་རྐྱབ་པར་ཏེ་ཞིབ་ཆ་སྦེ་མ་རྐྱབ་པར་ན་ཧིང་གཞེས་ཧིང་ར་ཏེ་ད་རྩིས་རྐྱབ་ད་ལུ་ཏི་རུ་ཐེར་འབུམ་བརྒྱད་ལྷག་སོང་ཟེར་མས་པ་ལགས། ཏེ་ལྷག་ཡང་ལྷག་ནི་མས། ཏེ་གནམ་མེད་ས་མེད་ཀྱི་ད་གསེར་ཀེ་ཇི་ཀེ་ཇི་སྦེ་བླུགས་པའི་སྒང་ལས་ཏེ་ཏི་རུ་ཏེ་རང་ཅིག་མེད་པར་འབྱུང་། དེ་བཟུམ་སྦེ་ཡང་ཏེ་ད་ང་བཅས་ར་ཞབས་དྲུང་རིན་པོ་ཆེ་གི་དབུ་ལ་ཕར་གསོལ་བཞུགས་ནང་ཡོད་མི་གི་ད་རྒྱན་ཆ་རྡོ་རྗེ་ཕ་ལམ་ལས་འགོ་བཙུགས་ཏེ་རྩིས་རྐྱབ་པ་ཅིན་ཏེ་ཐེར་འབུམ་11 12འདི་འགྱོ་ར་འགྱོ་ནི་ཨིན་མས་ཟེར་ཞུ་ནི། ད་ཨ་ནི་འདི་ཚུ་ད་ང་བཅས་ར་གི་འབྲུག་རྒྱལ་ཁབ་ནང་གི་ཏེ་རྟེན། ད་དང་ཕུ་ལས་ཀྱི་འབད་བ་ཅིན་ཏེ་ང་བཅས་ར་ཏེ་ད་རུང་གཏེར་སྟོན་པདྨ་གླིང་པའི་གི་གཏེར་ལས་བཞེས་བཞེས་པའི་གི་བསམ་གྱིས་མི་ཁྱབ་པ་ཅིག་ད་ལྟོ་ཕར་ཏེ་སྒང་སྟེང་གསང་སྔགས་ཆོས་གླིང་ལུ་བཞུགས་ཏེ་ཡོད་སྨོ་ལགས། དེ་བཟུམ་སྦེ་ཏེ་ད་ལྷ་ཁང་དགོན་སྡེ་གཙུག་ལག་ཁང་ག་ཏེ་ཡོད་པའི་གི་ཁར་ལུ་ཏེ་ང་བཅས་ར་ནཱ་གདན་ས་ཕན་ཚུན་གཉིས་ལུ་འབད་བ་ཅིན་ཏེ་ཧེ་མ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཁོ་ར་ཏེ་ད་དུས་རབས་17པའི་གི་ནང་ལུ་ཏེ་ད་བོད་ལས་ཏེ་ཆིབས་ཁ་ནཱ་ལྷོ་ལུ་བསྒྱུར་ཏེ་གི་སྦེ་བོད་ར་ལུང་ལས་ནཱ་བྱོན་མི་གི་སྐབས་ལུ་བསྣམས་བྱོན་བྱོན་མི་གི་ཏེ་རང་བྱུང་ཁརྶ་པཱ་ཎི་ཏེ་དེ་ཨིན་མས་ལགས། ཏེ་དེ་དང་ཅོག་ར་འཐདཔ་སྦེ་ཏེ་ན་ཧིང་གཞེས་ཧིང་ཏེ་རྒྱལ་ཡུམ་ཞིང་གཤེགས་དམ་པ་ཏེ་ཕུན་ཚོགས་ཆོས་སྒྲོན་གྱིས་སྦེ་ཕུལ། ཅིག་རྗེ་ཞིང་གཤེགས་ཀྱིས་སྦེ་ཏེ་ད་ང་བཅས་ར་བསྐུལ་མ་མཛད་དེ་གི་སྦེ་ཏེ་ཐོབ་ཐོབ་པའི་གི་ཏེ་ད་ཕར་ཤར་ར་རྫ་འོག་གི་མཆོད་རྟེན་ཟེར་ཧེ་མ་ཤར་པདྨའི་ཚེ་དབང་བཀྲ་ཤིས་ཀྱི་ཏེ་ལོ་རྒྱུས་ནང་ལུ་འདུག་པ་སྨོ། ཤར་ར་རྫ་འོག་གི་མཆོད་རྟེན་འདི་མགོན་སངས་རྒྱས་སྟོང་གི་ག་ཅི་ན་ཅིག་ཨིན་མས་ཟེར། ཏེ་ད་མི་ལ་མ་ན་བལྟ་བ་ཅིན་ཏེ་ང་བཅས་ར་རྒྱུ་ཕྱི་མའི་ལམ་ཡང་དེ་ར་བཟང་ར་ཟེར་པདྨའི་ཚེ་དབང་བཀྲ་ཤིས་ཀྱི་བློ་གསལ་ནང་ཐོན་ནི་ཡོད་པ་སྨོ། ད་ཨ་ནི་ཤར་ར་རྫ་འོག་གི་མཆོད་རྟེན་འདི་མར་ཉམས་འགྱོཝ་ད་ལུ་ཨ་ནི་མཆོད་རྟེན་གྱི་ནང་གཟུངས་ནང་ལས་ཡེ་ཤེས་སེམས་དཔའ་ནང་ལས་ཐོན་ཐོན་མི་གི་ཏེ་སངས་རྒྱས་འོད་སྲུང་གི་ཚེམས་ཏེ་རིང་བསྲེལ་འདི་ཏེ་འབྲུག་རྒྱལ་གཉིས་པ་གི་ཕྱག་ལུ་ལྷོད། ཏེ་འབྲུག་རྒྱལ་གཉིས་པ་ལས་སྦེ་ཏེ་ཡུམ་ཕུན་ཚོགས་ཆོས་སྒྲོན་ལུ་ལྷོད། ཡུམ་ཕུན་ཚོགས་ཆོས་སྒྲོན་ལས་སྦེ་ཏེ་ང་བཅས་ར་ལྕགས་རི་རྗེ་ཞིང་གཤེགས་ཀྱིས་ཏེ་བསྐུལ་མ་འབད་ཏེ་ད་སྤུངས་ཐིམ་གྲྭ་ཚང་ལྟེ་བ་ལུ་ཕུལ་ཚུགས་པ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ཆ་མཉམ་གྱི་ནང་རྟེན་སྦེ་འོང་ཟེར། ད་ཨ་ནི་སྦེ་ད་རེས་ནངས་པ་ཏེ་ང་བཅས་ར་སྤུངས་ཐིམ་གྲྭ་ཚང་གཉིས་ནང་ལུ་ཏེ་སངས་རྒྱས་འོད་སྲུང་གི་ཚེམས་རིན་པོ་ཆེ་ཏེ་ད་རེས་ནངས་པ་འབད་ས་ཏེ་ནད་གཞི་གི་རྐྱེན་ལས་བརྟེན་ཏེ་གི་སྦེ་ཏེ་ང་བཅས་ར་མི་འདུ་འཛོམས་འབད་ནི་མེད། མཇལ་ནི་མེད་པ་སྦོམ་གཞན་དད་པ་གཉིས་པ་ཏེ་དུས་ཆེན་ཏེ་ད་ས་ག་ཟླ་བ་གི་དུས་ཆེན་ཆོས་འཁོར་ཟླ་བ་གི་དུས་ཆེན་ལྷག་པ་གི་དུས་ཆེན་འདི་ཚུ་ནང་ལུ་ཏེ་མར་ཐིམ་ཕུག་ཏེ་ཀུན་དགའ་ར་བ་གི་རྩ་བ་གདོང་ཁ་ལུ་ཏེ་མཇལ་ཆེན་ནང་ལུ་ཏེ་མི་མང་ཆ་མཉམ་ལུ་མཇལ་ཁ་གནང་ནི་ཡོད་སྨོ་ལགས། ད་ཨ་ནི་སྦེ་བྱུང་སོང་མི་འདི་ཚུ་ཡང་ཏེ་ང་བཅས་ར་ཏེ་ད་རྒྱུ་འདི་ཏེ་རོགས་སངས་རྒྱས་ཀྱི་ཐུགས་བསྐྱེད་དང་སྨོན་ལམ། ཏེ་རྐྱེན་འདི་ཏེ་ང་བཅས་ར་འབྲུག་པའི་མི་སེར་འདི་ཚུ་གི་ཏེ་ཁ་རྗེ་དང་བསོད་ནམས་ཏེ་དེ་གི་ནང་རྟེན་གཉིས་ལས་ཏེ་ད་གོངམ་སྐུ་ཚེ་ཅན་དབང་ཐང་བསོད་ནམས་ཅན་བསྟན་པ་ལུ་ལྷག་བསམ་ཅན་ཏེ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དང་ཏེ་དེའི་གུ་ལུ་ཏེ་དེའི་གི་ལྷན་ཐབས་ཏེ་ང་བཅས་སྐྱབས་རྗེ་རིན་པོ་ཆེ་ཁྲི་ཟུར་དམ་པ་ཏེ་འཇིག་རྟེན་བསྟན་འཛིན་དོན་གྲུབ་ཀྱི་སྐུ་དང་གྲིབ་མ་ལས་བརྟེན་ཏེ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ནང་རྟེན་འདི་ཚུ་ད་ཨ་ནི་སྦེ་ཡོད་མི་འདི་དེ་ལས་ཨིན། ད་དེའི་གི་ལོ་རྒྱུས་དང་ཁུངས་འདི་ཚུ་ཡང་ཏེ་ང་བཅས་ར་ཤེས་དགོ་ཟེར་ཞུ་ནི་ལགས། ཏེ་ད་སངས་རྒྱས་འོད་སྲུང་གི་རིང་བསྲེལ་ཏེ་ད་ཨ་ནི་བཟུམ་ཚེམས་སྦོམ་ཅིག་མཛོད་ད་འཛམ་བུ་གླིང་ག་ཏེ་མིན་ནུག་ལགས། ད་དཔེར་ན་ལུ་སི་རི་ལང་ཀ་བཟུམ་ཅིག་འབད་རུང་ཏེ་སྟོན་པ་བཅོམ་ལྡན་འདས་ཀྱི་རིང་བསྲེལ་ཨིན་ཟེར་ལེ་ཤ་འདུག། དེ་འབདཝ་ད་ག་ཡང་ར་ཏེ་ཨ་ནི་སྦེ་ཆུང་ཀུ་རེ་ཏེ་ད་ཨ་ནི་སྦེ་ཏེ་ད་ག་ཅི་ལོ་ཆུམ་བཟུམ་རེ་ནག་དོ་བཟུམ་རེ་གིས་ཏེ་མཇལ་ནི་མིན་ནུག་ལགས། ཏེ་ད་ང་བཅས་ནཱ་སངས་རྒྱས་འོད་སྲུང་གི་རིང་བསྲེལ་འདི་ཏེ་མཇལ་བའི་སྐབས་སུ་ལུ་ཏེ་དུང་དཀར་བཟུམ་སྦེ་ཏེ་སྦོམ་ཆུང་ཨ་ནི་སྦེ་མར་ལས་ཡར་རྒྱས་ཏེ་གི་སྦེ་ད་ཨ་ནི་སྦེ་ཡོད་ཟེར་ཞུ་ནི། ཏེ་ང་བཅས་ར་འབྲུག་པའི་མི་གིས་ཏེ་ལོ་རྒྱུས་འདི་མཁྱེན་དགོ་ལགས། ཏེ་ལོ་རྒྱུས་འདི་མ་ཤེསཔ་འདྲཝ་ཅིག་འབད་བ་ཅིན་ཏེ་དེ་ཁུངས་མེད་རྩིས་མེད་སྦེ་ཡར་འོང་། ཏེ་དེ་གི་བཀའ་དྲིན་དྲན་གསོ་ག་ལུ་འབད་དགོ་པས་ན་ཏེ་ང་བཅས་ཀྱིས་མི་ཤེས། ཏེ་དེ་ལས་བརྟེན་ཏེ་གི་སྦེ་ཞོར་ཁ་སྦེ་ཏེ་ད་ང་ར་གི་སེམས་ཁ་ལུ་ཨ་ཙི་རེ་ཏེ་ག་ཤེས་གོ་ཤེས་ཡོད་མི་འདི་ཏེ་ཞུ་བཞགཔ་ཨིན་ཟེར་ཞུ་ནི། ཏེ་དེ་དང་ཅོག་ར་འཐདཔ་སྦེ་ང་བཅས་ར་ཏེ་འབྲུག་རྒྱལ་ཁབ་ནང་ལུ་ཏེ་ད་གྲྭ་བུ་གྲྭ་ཇ་ད་དཔེར་ན་ལུ་ཕར་མཁན་པོ་དཀར་པོ་བཟུམ་ཅིག་འབད་ས་ཅིག་རུང་ཏེ་ད་མཁན་པོ་བླ་མ་གྲྭ་པ་གྲྭ་བུ་གྲྭ་ཇ་ཅིག་ཨིན་མས་སྨོ་ལགས། ཆོས་འབད་བཞུགས་མི་ཁོང་ མི་གཅིག་གིས་དཀའ་ལས་རྐྱབ་སྟེ་གི་སྦེ་ཏེ་ད་སྐུར་སྟོད་ཏ་ཀི་ལ་གི་གུ་རུ་ཟེར་ད་རེས་ནངས་པ་འཛམ་བུ་གླིང་རྒྱལ་ཁབ་ཆ་མཉམ་གྱིས་ཏེ་ད་རྒྱལ་སྲིད་ཅིག་སྦེ་བཟོ་བཞག་ནུག་ལགས། ཏེ་ད་ཅོག་ར་འཐདཔ་སྦེ་ཏེ་ང་བཅས་ནཱ་སྟོན་པ་རྡོར་གདན་མ་ཏེ་བཞེངས་མི་གི་ཏེ་བླམ་ཚེ་རིང་དབང་འདུས་བཟུམ་ཅིག་འབད་ས་ཅིག་རུང་བླ་མ་ཆོས་པ་དྲག་པོ་དྲག་ཅན་ཅིག་ཨིན་མས། ཏེ་ཨིན་རུང་ཏེ་ང་བཅས་ཀྱི་རྒྱལ་ཁབ་ལུ་མནོ་ཐུགས་རྗེ་གནང་སྟེ་གི་སྦེ་ཏེ་བསྟན་པའི་གི་སྦྱིན་བདག་འདི་ཚུ་ལས་ཏེ་གྲོགས་རམ་འཚོལ་ཏེ་གི་སྦེ་ད་ཨ་ནི་སྦེ་མ་ཐུབ་ཐུབ་སྦེ་ཡོད། ཏེ་དེ་དང་ཅོག་ར་འཐདཔ་སྦེ་ཏེ་ང་བཅས་སློབ་དཔོན་སྐུ་མཚམས་སངས་རྒྱས་བསྟན་འཛིན་གྱིས་ཏེ་འབད་དེ་འབད་ས་ཅིག་རུང་སློབ་དཔོན་སྐུ་མཚམས་སངས་རྒྱས་བསྟན་འཛིན་ཟེར་མི་འདི་ཏེ་ཁོ་ར་གནམ་མེད་ས་མེད་ཀྱི་ཏེ་དྲག་པོ་དྲག་ཅན་ཏེ་ད་ཧེ་མ་ཏེ་རི་ཁྲོད་ལུ་ཕར་མཚམས་བཅད་བཞུགས་མི་ཅིག་ཨིན་ལགས། ཏེ་ཨིན་རུང་ཏེ་རྩ་བའི་བླ་མ་རྗེ་བཙུན་དགེ་འདུན་རིན་ཆེན་གྱིས་ཏེ་ཧེ་མ་ཁོ་ར་ཡར་གྲོ་ལུང་ལུ་ཏེ་ད་དགེ་འདུན་རིན་ཆེན་གྱི་ཕྱག་ཞུ་མཚམས་བཅད་དེ་སྡོད་པའི་གི་སྐབས་ལུ་ཏེ་ད་དགེ་འདུན་རིན་ཆེན་གྱིས་སངས་རྒྱས་བསྟན་འཛིན་ཁྱོད་ཀྱིས་ཞབས་དྲུང་སྟོང་སྐུ་ཅིག་བཞེངས་སྨ་རེ། ཁྱོད་ལུ་སྙིང་སྟོབས་དང་ལྷག་བསམ་གཞན་དང་མ་འདྲཝ་ཅིག་ཡོད་པ། ཁྱོད་ཀྱིས་འབད་འབད་ཚུགས། ཏེ་ཞབས་དྲུང་སྟོང་སྐུ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་བཀའ་དྲིན་ཅན་གྱི་བླ་མ་འདི་ལེ་ཤ་ཡོད། དེ་འབདཝ་ད་ལུ་ང་བཅས་ར་ཆ་མཉམ་འབྲུག་རྒྱལ་ཁབ་སྤྱིར་བཏང་ལུ་ཆོས་སྲིད་གཉིས་ཀྱི་ཐད་ལས་བཀའ་དྲིན་བླ་ན་མེད་པ་ཏེ་འཕགས་པ་སྤྱན་རས་གཟིགས་སྐུ་དངོས་འདི་ཏེ་ཞབས་དྲུང་ངག་དབང་རྣམ་རྒྱལ་ཨིན། ཁོང་གིས་སྟོང་སྐུ་ཅིག་བཞེངས་ཚུགས་པ་ཅིན་ང་བཅས་ཀྱི་རྒྱལ་ཁབ་འདི་གི་ཞི་བདེ་རང་བཙན་ཏེ་དེ་ཚུ་ལུ་ཏེ་གནམ་མེད་ས་མེད་ཀྱི་ཕན་པ་བསམ་གྱིས་མི་ཁྱབ་པ། དེ་བཟུམ་སྦེ་དཔལ་ལྡན་འབྲུག་པའི་བཤད་སྒྲུབ་ཀྱི་བསྟན་པ་ལུ་ཡང་གནམ་མེད་ས་མེད་ཕན་ཐོགས་འོང་ཟེར། ཏེ་དེ་ལུང་འདི་དང་པ་ར་ཏེ་ད་ཞིང་གཤེགས་དགེ་འདུན་རིན་ཆེན་གྱིས་ཁོང་ལུ་གནང་། ཏེ་དེ་ཁོ་རའི་གི་སེམས་ཁར་བཞག་སྟེ་གི་སྦེ་ཏེ་ཧེ་མ་འདི་ད་འོ་ད་ང་བཟུམ་མའི་མི་གིས་ད་དེ་བཟུམ་ག་ཏེ་འབད་ཚུགས་ན་ཟེར་ཏེ་མནོ་བསམ་དེ་སྦེ་བཏང་ཡི་ཟེར་མས། ཏེ་ཨིན་རུང་ཏེ་རུང་མ་འོངས་སྔོན་གཟིགས་ཀྱི་ཏེ་ད་སངས་རྒྱས་སྐུ་དངོས་ཀྱི་བླ་མ་ཅིག་གིས་དེ་སྦེ་ཏེ་ལུང་བསྟན་ལས་བརྟེན་ཏེ་གི་སྦེ་ཏེ་དེ་སེམས་ཀྱི་གཏིང་ལུ་བཞག་སྟེ་གི་སྦེ་ཏེ་འབད་ཞིནམ་ལས་ཏེ་དང་པ་ར་ཏེ་ཕར་ང་བཅས་ར་སྤུ་ན་ཁ་ཏེ་དཔལ་འབྲུག་པ་རིན་པོ་ཆེ་གི་ཏེ་དམར་གདུང་ཡིད་བཞིན་ནོར་བུའི་གི་སྐུ་མདུན་ལུ་ཏེ་མཆོད་རྟེན་བདུན་ཚར་ལས་འགོ་བཙུགས་ཏེ་གི་སྦེ་གསེར་གྱི་གདུང་འདི་ཕུལ་ཡི་སྨོ་ལགས། ད་ཨ་ནི་ལས་སྦེ་འགོ་བཙུགས་ཏེ་སྦེ་རིམ་པ་བཞིན་དུ་སྦེ་དེ་ལས་ཏེ་རྩ་འགེངས་ཏེ་གི་སྦེ་ཏེ་བཀའ་ཁྲིད་ཀྱི་སྐུ་ཁྲུས་བཀལ། དེ་ལས་སྦེ་མཚམས་སངས་རྒྱས་བསྟན་འཛིན་ཁོ་ར་བཟུམ་ཅིག་འབད་བ་ཅིན་ཏེ་ད་གདོང་དམར་ཁམས་ཐུག་ཅིག་ཉོ་ཟ་ནི་གི་ཏི་རུ་ལས་བསྡམས་ཏེ་གི་སྦེ་ལགས། ཐ་ན་གཞན་འདི་ལུ་རྐངམ་ལུ་ཏེ་ཅ་པལ་ར་ཨ་ནི་ང་བཅས་ར་མར་ག་ཅི་ལོ་རྒྱ་ཡི་སྒང་དང་ཨ་སུ་ནང་པ་བཟོ་མི་གི་ཨི་བ་ཟེར་མི་གི་ཨ་ནི་གིབ་ཧེམ་གྱི་ཅ་པལ་ཅིག་ཡོདཔ་སྨོ། ཨ་ནི་བཙུགས་ཏེ་གི་སྦེ་ཏེ་ད་རྒྱལ་ཁབ་མཐའ་དབུས་མེད་པར་བཤལ། ཏེ་ཁྲི་ཁྲི་རུ་ལས་དཀརཔོ་ཁྲི་ཁྲི་རུ་ལས་གནགཔོ་ཏེ་ད་ཨ་ནི་སྦེ་ཏེ་འདུག་སྟེ་གི་སྦེ་ཏེ་ད་དཀའཝ་སྤྱད་དེ་གི་ཏེ་གྲུབ་འབྲས་མ་བཏུབ་བཏུབ་སྦེ་ཏེ་ད་ལྟོ་ང་བཅས་ར་ཏེ་འབྲུག་མི་ཡོངས་ཀྱིས་ཏེ་མཇལ་ས་དང་མཐོང་ས་ལུ་ད་ཨ་ནི་སྦེ་ཡོད་ཟེར་ཞུ་ནི། ད་ཨ་ནི་འདི་ཚུ་ཡང་ཏེ་ང་བཅས་ར་གིས་ཏེ་ད་ཤེས་དགོཔ་ཁག་ཆེ་ལགས། ཏེ་མ་འོངས་པ་ནང་གི་ཏེ་ང་བཅས་ར་གི་འབྲུག་པའི་མི་རྒྱུད་འདི་ཚུ་གིས་ཏེ་ད་ཁོང་བཟུམ་ཅིག་ལུ་དཔེ་བལྟ་སྟེ་འབད་བ་ཅིན་ཏེ་སྙིང་སྟོབས་ཅན་གྱི་སྐྱེས་བུ་ཡིས། བསྒྲུབས་ན་མ་གྲུབ་གང་ཡང་མེད་ཟེར་ཏེ་གསུངས་དོ་བཟུམ་སྦེ་ཨིན་པས། ཏེ་འདི་ཚུ་ཡང་ཏེ་ང་བཅས་ར་བྱ་མེད་གྱོན་ཏེ་གྱོན་ཏེ་ཟེར་སླབ་དོ་བཟུམ་སྦེ་ད་ཨ་ནི་འདི་ཚུ་ལུ་དཔེ་བལྟ་སྟེ་འབད་བ་ཅིན་ཏེ་རྒྱལ་ཁབ་དང་བསྟན་པ་ལུ་ཤ་ཞེན་དང་ལྷག་བསམ་ཟེར་མི་འདི་ད་དཔེར་ན་ལུ་ཨ་ནི་འདི་ཚུ་བཟུམ་ཅིག་དགོ་ནི་ཨིན་མས་ཟེར་མི་ཅིག། ཏེ་ང་བཅས་ར་བླམ་ཆོསཔ་ཅིག་གི་ཁ་ཐུག་ལས་འབད་ས་ཅིག་རུང་ཏེ་ང་བཅས་ར་ལ་ལུ་ཅིག་གིས་སྒྲུབ་པའི་རྒྱལ་མཚན་བཙུགས། ལ་ལུ་ཅིག་གིས་འཆད་ཉན་གྱི་བསྟན་པ་སྤེལ། ལ་ལུ་ཅིག་གིས་བྱ་བ་ལས་ཀྱི་འཁོར་ལོ་གི་སྒོ་ལས་སྦེ་ཏེ་ད་ཨ་ནི་འཁོར་ལོ་རྣམ་པ་གསུམ་གྱི་སྒོ་ལས་ཏེ་སངས་རྒྱས་ཀྱི་བསྟན་པ་འདི་གོང་ནས་གོང་དུ་སྤེལ་དགོ་ལགས། ད་ཨ་ནི་འདི་ཚུ་ང་བཅས་ར་བླམ་ཆོསཔ་གི་ཁ་ཐུག་ལས་འབད་ས་ཅིག་རུང་ཏེ་མིག་ཏོ་ལྟ་ས་གི་དཔེ་བཟང་པོ་ཅིག་ཨིན་མས། ཏེ་དེ་འབད་ནི་འདི་གིས་ཏེ་ཆེད་དུ་ཏེ་ནཱ་བར་ན་སྐོར་ལས་ཏེ་ཞུ་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ཨ་ནཱ་ལུ་ཏེ་ད་མེ་མེ་བཟོ་ཟེར་མི་འདི་གིས་ཏེ་ལྷ་ཁང་ཆུང་ཀུ་ཅིག་བཞེངས། ད་ཨ་ནི་གི་ནང་ན་ལུ་ཏེ་ད་རུང་དྲུང་པ་བླ་མ་བསོད་ནམས་བཟང་པོ་རིན་པོ་ཆེ་གིས་ཏེ་གུ་རུ་འདི་གི་སྐུ་འདྲ་སྤུས་ཚད་ཟེར་གནམ་མེད་ས་མེད་སྤུས་དག་དྲགས་གཟུངས་གཞུག་འགྲན་ཟླ་དང་བྲལ་བ་ཅིག་བཞེངས་གནང་སྟེ་གི་སྦེ་ཏེ་ད་ལྟ་ཡོད་ཡོད་ཟེར་མས། ཏེ་ཕར་བུམ་གླིང་དགོན་པ་ལུ་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྷུན་རྩེ་གི་རྫོང་ཁག་ནང་ཏེ་ཡུདཔ་ཅིག་ལས་ཏེ་ལོ་ཡུན་རིངམོ་འགྱོ་སྟེ་ཏེ་ཉམས་ཆག་ཨ་ཙི་རེ་ཤོར་ཏེ་འབདཝ་ད་ལུ་ཏེ་ལྷུན་རྩེ་རྫོང་ཁག་གི་ཁ་ཐུག་ལས་ཏེ་ཉམས་གསོ་ཞུ་ཡི་གི་ལོ་རྒྱུས་ཏེ་ད་ལྟ་སྐྱབས་རྗེ་རིན་པོ་ཆེ་ཁོ་ར་གིས་དེ་སྦེ་གསན་ཡི་ཟེར་མས་པ། ད་ཨ་ནི་གི་སྐབས་འདི་ལུ་ད་ཏེ་ད་རེས་ཀྱི་ལོ་རྒྱུས་མེན་ལགས། ཉམས་གསོ་ཞུ་ཨ་ནི་འབད་མི་འདི་ན་ཧིང་གཞེས་ཧིང་གི་ལོ་རྒྱུས་མས། ཏེ་ཕར་ཧེ་མ་ཏེ་རོགས་ལྷ་ཁང་ཆུང་ཀུ་བཞེངས་མི་འདི་འབད་བ་ཅིན་ཏེ་བུམ་ཐང་གི་མེ་མེ་བཟོ་ཟེར་མི་འདི་དེ་ནང་གི་སྐུ་རྟེན་གུ་རུ་འདི་གི་སྐུ་འདྲ་ཏེ་སྤུས་དག་པ་གཟུངས་གཞུག་འགྲན་ཟླ་དང་བྲལ་བ་ཕུལ་ཏེ་གི་སྦེ་ཏེ་བཞེངས་གནང་མི་འདི་འབད་བ་ཅིན་ཏེ་དྲུང་པ་བླ་མ་བསོད་ནམས་བཟང་པོ་རིན་པོ་ཆེ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་དེ་དུས་སྤྱི་ཟླ་ཤར་རྗེས་ངེད་རྣམས་ཕུ་ནི་ལ་ར་ཕྱིན། མ་རྒན་ངེད་གཉིས་བླ་མའི་ད་ད་ཅི་ང་གིས་བུམ་གླིང་དགོན་པ་ཟེར་སྡོད་མས། བུམ་གླིང་དགོན་པ་མེན་མས། བུམ་གླིང་དགོན་པ་ལས་ཚུར་ཕུ་ནི་ལ་ལུ་བྱོན་ནུག་པ་ཏེ་སྨོ་ལགས། ཏེ་ད་ལྟོ་ཨ་ནི་ལྷ་ཁང་བཞེངས་ས་འདི་སྐུར་སྟོད་ཕུ་ནི་ལ་ཟེར་མི་ནང་ཨིན་པས། ད་ཡར་ར་མར་ད་ཨ་ཙི་རེ་ཏེ་ནི་ཏོག་ཏོ་ཚུན་རྒྱུག་སྟེ་རྒྱུག་མས་པ་ང་གིས་ཨིན་མས། ད་ཨ་ནི་བཟུམ་སྦེ་ད་ང་བཅས་ར་ནཱ་སླབ་པའི་གི་ཞོར་ཁ་ལུ་ཏེ་གཅིག་འདི་ཏེ་ང་བཅས་ཕར་ད་ལྟོ་སྐུར་སྟོད་ཀྱི་ཁ་ཐུག་ལས་ཕར་ཏེ་ལྷོད་ར་མ་ལྷོད་ལགས། ཏེ་ཕར་གྱི་ས་ཡི་གི་ཆགས་སྟངས་དང་གནས་སྟངས་འདི་ཚུ་ཏེ་ང་བཅས་ཀྱིས་གནམ་མེད་ས་མེད་མི་ཤེས་པས་ལགས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ར་ནཱ་ རང་སྡོད་སའི་གི་ས་ཆ་ནང་བཟུམ་ཅིག་འབད་བ་ཅིན་ཏེ་ས་ཆ་གི་མིང་སླབ་ཅི་ཡ་ཨ་ནི་ཨ་ནཱ་ཨིན་ཨ་ནི་ཨ་ནཱ་ཨིན་ཟེར་ཏེ་ནཱ་དངོས་སུ་ཏེ་མིག་གིས་མཐོང་མི་འདི་དང་ཏེ་རྣ་བ་གིས་གོ་མི་འདི་གི་བར་ན་ལུ་གནམ་མེད་ས་མེད་ཁྱད་པར་འདུག་ཟེར་ཞུ་ནི། ཏེ་ཧེ་མ་ཡར་འགོ་ལས་ཏེ་ང་བཅས་ར་ང་གིས་ཨ་ཙི་ཙི་ལོ་རྒྱུས་འཛོལ་འཛོལཝ་བཟུམ་ཅིག་འདུག་ལགས་ལོ། ང་ར་གིས་ད་ཨ་ནི་སྦེ་བལྟཝ་ད་ལུ་ད་ཨ་ཙི་རེ་འཛོལ་རྐྱབ་ཐོནམ་མས་ལགས། ཏེ་ཐོནམ་ད་ལུ་ཏེ་དེ་ཚུ་ཏེ་གནམ་མེད་ས་མེད་དོན་དག་སྦོམ་ཏེ་དེ་བཟུམ་གྱི་ལོ་རྒྱུས་མེན་མས་པ། ཏེ་ཨ་ནི་ང་བཅས་ར་གཡུས་ཁ་གི་ཆ་ས་ཡི་ཆགས་སྟངས་ཀྱི་ལོ་རྒྱུས་ལས་འབད་རུང་ཏེ་ཨ་ནི་ང་བཅས་ར་མ་ལྷོད་རྒྱུ་ཆ་མེད། ཏེ་དེ་བཟུམ་མའི་ལོ་རྒྱུས་ལ་ལུ་ཅིག་ཏེ་ཧེ་མ་རུ་ཏེ་ང་བཅས་མ་སྐྱེས་ཀྱི་ཧེ་མ་ལས་ཀྱི་ལོ་རྒྱུས་འདི་ཚུ་ཏེ་ཨ་ནི་སྦེ་འབདཝ་ད་ལུ་ཨ་ཙི་རེ་གོང་འཁྲུག་སྟེ་གི་འགྱོཝ་ཨིན་པས། ཏེ་ཨིན་རུང་ཏེ་མཁས་མི་འདི་ཚུ་གིས་ཏེ་ད་ཨ་ཙི་རེ་ཨ་ཏེ་དེ་སྦེ་མེན་སྨ་རེ་ཨ་ནི་སྦེ་ཨིན་ཟེར་ཏེ་ད་གཞན་དང་གཞན་ལུ་ཏེ་ད་བརྡ་ཆད་མཛད་དེ་གི་སྦེ་ཏེ་ང་གིས་འཛོལ་འཛོལཝ་ཡོད་པ་ཅིན་ཏེ་གོ་བ་བརྡ་སྤྲོད་གནང་དགོ་ཟེར་ཞུ་ནི་ལགས། དེ་ཚུ་གནམ་མེད་ས་མེད་ཁག་ཆེ་དྲགས་ཨིན། ཨ་ནི་ནོར་བ་འདི་རྒྱུན་འབྱམས་སྦེ་མ་པ་ལས་བཞག་ནི་མི་འོང་། ཁོ་ནོར་འཁྲུལ་བྱུང་པ་ཅིན་ཐད་ཀར་དུ་ཏེ་དག་བཅོས་གནང་ད་པ་ཅིན་ང་ལུ་ཡང་ཕན། ཏེ་ད་ནཱ་ང་བཅས་ར་རྣམ་ཐར་གསན་མི་མི་མང་ཧེང་ཟེར་ཅིག་ཡོད་ལགས། ད་ཧ་ལམ་ཏེ་བསྡོམས་ཀྱིས་ཏེ་ང་རའི་གི་སྡེ་ཚན་ནང་ར་ཏེ་ད་དཔེ་བཞག་པ་ཅིན་ཊེ་ལི་གརམ་ནང་ལུ་མི་5000་ལྷགཔ་ཅིག་འདུག་ལགས། ཏེ་ད་ཅོག་ར་འཐདཔ་སྦེ་ར་ཏེ་སྒེར་རིན་རྗེས་དྲན་ནང་ལུ་མི་500། ཕར་སྨྱུང་གནས་ཀྱི་ཚོགས་པ་ནང་ལུ་མི་300་ལྷགཔ་ཅིག། ད་དེ་དང་འདྲཝ་སྦེ་ཏེ་ད་རུང་དེ་གི་སྡེ་ཚན་ནང་ལས་སྦེ་ཏེ་ཕར་སོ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 ་ནང་འགྱོ་བ་ལུ་ཧ་ལམ་ཏེ་ཡོདཔ་ཅིག་མི་སྟོང་ཕྲག་ཁལ་ལྷགཔ་སྦེ་ཏེ་ང་བཅས་ཀྱི་རྣམ་ཐར་འདི་ཏེ་གསན་ནི་གི་ཉེན་ཁ་འདུག། ཏེ་དེ་ནང་ལུ་ཏེ་རོགས་རྒྱུས་ཆ་ཡོད་མི་འོང་མེད་མི་འོང་། ཏེ་ལྷག་པར་དུ་རྣམ་ཐར་བཤད་པ་པོ་ང་བཟུམ་ཅིག་གི་དབང་དུ་བཏང་པ་ཅིན་ཏེ་དེ་ནང་ལུ་མང་ཆེ་བ་ཅིག་ཏེ་ང་ར་གིས་ཏེ་མར་རྣམ་ཐར་བཤད་པའི་ཟེར་སྡོདཔ་སྨོ། ཏེ་ས་ཆ་དང་དེ་ཚུ་གི་ཐད་དུ་ལུ་ང་ར་མ་ལྷོདཔ་མིག་གིས་མ་མཐོངམ་འབདཝ་ད་ལུ་ཏེ་ཨ་ཙི་ཙི་ཏེ་མགུ་འཐོམས་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་འདི་ཚུ་ཡང་ཐུགས་ཁ་ལུ་བསྣམས་ཏེ་གི་སྦེ་ཏེ་ང་གིས་འཛོལ་འཛོལ་རྐྱབ་རྐྱབ་ཡོད་པ་ཅིན་ཏེ་ཐད་ཀར་དུ་ཏེ་རང་རང་སོ་སོ་གི་སྡེ་ཚན་ནང་ལུ་ཏེ་ད་མཁན་པོ་ཚེ་རིང་ཟེར་མི་གིས་ཏེ་བྱ་ནེ་ཙོ་བཟུམ་ཅིག་འདུག། ཏེ་དེ་གིས་ཀྲེབ་ཀྲེབ་ཀྲེབ་ཟེར་ཏེ་སྐྱབས་རྗེ་རིན་པོ་ཆེ་གི་རྣམ་ཐར་ཨ་ནི་བཤདཔ་ད་ལུ་ཨ་ནི་གི་སྐབས་དེ་ལུ་ཏེ་ས་ཆ་གི་མིང་ཨ་ནི་ཟེར་མི་འདི་ཁོ་གིས་འཛོལ་ཅི་ཟེར། ཏེ་དེ་ནང་ལུ་མེན། ཏེ་ཨ་ནཱ་ལུ་ཨིན་ཟེར་ཏེ་གཞན་ལུ་ཏེ་གོ་བ་བརྡ་སྤྲོད་གནང་ད་པ་ཁྱད་མེད་ཟེར་ཞུ་ནི་ལགས། ཏེ་ང་ར་ལུ་ཡང་ཕན་མས་ཟེར་ཞུ་ནི། ཏེ་ང་བཟུམ་ཅིག་འབད་བ་ཅིན་ང་ར་གིས་འཛོལ་སོང་མི་འདི་ལགས། ཏེ་གཞན་གྱིས་དག་བཅོས་འབད་འོངམ་ད་ལུ་གནམ་མེད་ས་མེད་ཀྱི་སེམས་དགའ། ཏེ་དེ་ལུ་བཀའ་དྲིན་བསམ་མི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་འབད་བྱིནམ་ལས་འདི་སྟོན་བྱིནམ་དགའ་ཟེར། ད་ཨ་ནི་ཏེ་ང་བཅས་ར་འཇིག་རྟེན་པའི་དཔེ་གཏམ་ཡང་དེ་སྦེ་སླབ་མི་མས། ཏེ་ད་ང་གིས་བཤད་ད་མི་འདི་གུ་ཏེ་དགག་པ་རྐྱབ་སྟེ་གིས་ཁྱོད་ཀྱིས་སླབ་མི་འདི་ཏེ་དེ་སྦེ་མེན་ཟེར་སླབ་པ་ཅིན་ཏེ་ང་ཏེ་ད་ཙིགཔ་ཟ་ཁོང་ཁྲོ་ཟ་དེ་གི་ལན་ཅིག་ནམ་རྐྱབ་ཚུགས་ག་མནོ་སྟེ་གིས་སྦེ་ཏེ་སྒུག་སྡོད་མི་གི་ཏེ་གཤིས་ཀ་འདི་ང་ལུ་མེད་ཟེར་ཞུ་ནི། ད་ཨ་ནི་འབདཝ་ད་ག་གིས་ར་འབད་དེ་འབད་ས་ཅི་རུང་ནོར་འཁྲུལ་བྱུང་བྱུངམ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ག་ར་འབད་རུང་ཏེ་དག་བཅོས་མཛད་དགོ་ལགས། ཏེ་དེ་གི་ནང་ལས་ཏེ་དམིགས་བསལ་གྱི་ཅིག་ཏེ་ང་ར་བཤད་པ་པོ་ང་ཟེར་མི་འདི་ཏེ་མཁས་པའི་གི་ཡོན་ཏན་གྲུབ་པའི་གི་ཉམས་མྱོང་ཏེ་ག་ནི་ཡང་མེད་མི་གི་ཏེ་མི་དཀྱུས་མ་ཏེ་ང་བཅས་ར་ཐོས་བསམ་ལས་ཨིན་ཟེར་བ་ཅིན་ཏེ་དཔེ་ཆ་ལྟ་མི་གི་མི་ཅིག་ཨིན་ཏེ་སྦེ་ཟེར་སླབ་སྟེ་འབད་ས་ཅི་རུང་དཔེ་ཆ་ལྟ་ཡི་ལོ་ཡི་གྱངས་ཁ་ཡང་ཏེ་རོགས་གཞན་བཟུམ་སྦེ་གནམ་མེད་ས་མེད་ཀྱི་ཏེ་ལོ་15 16་སྦེ་དེ་སྦེ་ད་ལྟོ་མེད་ལགས། ཏེ་དེ་དང་ཅོག་ར་འཐདཔ་སྦེ་ཏེ་ད་གཞུང་གི་ཐད་ལས་ཨིན་ས་ཅི་རུང་འདྲ་རིག་གནས་ཀྱི་ཐད་ལས་ཨིན་ཏེ་འབད་དེ་འབད་ས་ཅི་རུང་གཞན་བཟུམ་སྦེ་ཏེ་གནམ་མེད་ས་མེད་རྟགས་གསལ་སྐྱེལ་ཚུགས་མི་ཅིག་མེན་ཟེར་ཞུ་ནི། ད་ཡང་སྒོམ་ཉམས་ལེན་གྱི་ཐད་དུ་ལས་འདི་ད་ཕར་བཞག་སྨོ་ལགས། ད་ང་བཅས་ར་མི་ག་ཡང་ན་ཅིག་སླབ་པའི་གི་ད་དེ་ཚུ་འདི་ད་ཁྱོད་ཀྱིས་ཚ་ཁ་ར་བལྟ་མི་དགོ་པས་ཟེར་ཏེ་སླབ་དོ་བཟུམ་སྦེ་ད་ཨ་ནི་བཟུམ་ཚ་སུ་ཅིག་ཨིན། ད་ཨ་ནི་འབདཝ་ད་ང་སོ་སོ་སྐྱེ་བོ་ཐ་མལ་པ་ལས་མ་དག་པ་ཅིག་ཏེ་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་རའི་གི་མ་རིག་གཏི་མུག་གི་དབང་ལས་བརྟེན་ཏེ་དེ་ནང་ལུ་ཏེ་རོགས་སྐྱེས་བུ་དམ་པ་འདི་ཚུ་གི་ཏེ་རྣམ་ཐར་ཏེ་བསམ་གྱིས་མི་ཁྱབ་པའི་གི་བྱིན་རླབས་ཅན་འདི་ཚུ་བཤདཔ་ད་ལུ་ཏེ་ཨ་ཙི་རེ་ཏེ་ང་རའི་གི་ཐ་མལ་གྱི་ངག་འཁྱལ་གྱི་གཏམ་འདི་ཚུ་ཏེ་ཚུད་དེ་གིས་སྦེ་འགྱོཝ་ཨིན་པས། ཏེ་ད་ཨ་ནི་འདི་ཚུ་ལུ་ཏེ་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི། ད་དེ་དང་གཅིག་ཁར་ལུ་མདང་ཞག་ཁ་ཙ་ཁ་ཉིནམ་ཡར་འགོ་ལས་ཏེ་ད་ང་བཅས་ར་སྐྱབས་རྗེ་རིན་པོ་ཆེ་གི་ཏེ་ཡུམ་སྐུ་མཆེད་གསུམ་འདུག་པ་སྨོ། ཏེ་སྐུ་མཆེད་གསུམ་གྱི་ནང་ལས་ཏེ་མེན། སྐྱབས་རྗེ་རིན་པོ་ཆེ་གི་ཡུམ་མེན་མེན། སྐྱབས་རྗེ་རིན་པོ་ཆེ་གི་སྐུ་གོང་མ་དགེ་བཤེས་པདྨ་ཚེ་རིང་གི་སྲིངམོ་ཆུང་ཤོས་སངས་རྒྱས་བཟངམོ་ཟེར་མི་འདི་ཏེ་ཨ་ནི་དྲག་ཤོས་ལྷུན་རྩེ་པའི་གི་ཏེ་ང་གིས་ཨ་རོགས་དགའ་རོགས་ཟེར་སླབ་སྡོད་ནི་ལགས། ཨ་རོགས་དགའ་རོགས་མེན་མ་རུང་བཙུནམོ་སྦེ་ར་འབད་བའི་ལོ་རྒྱུས་མས། ལོ་ན་གཞན་ཁ་ལུ་དྲི་བལྟ་ཡི་ལགས་ང་གིས། དེ་ལས་ལྕམ་ཕྱི་མའང་བྱས་ཟེར་ཟེར་འདུག་པ་སྨོ། ཏེ་ཨ་ནི་ལོ་ཤུལ་ཤུལ་གྱི་ཏེ་ད་ང་བཅས་ཡར་ལས་མར་ཏེ་ཧེ་མ་ལས་ཀྱི་ཏེ་བཙུནམོ་སྦེ་མེན་པར་ལོ་ཤུལ་ཤུལ་ཏེ་ཁོང་གིས་དྲག་ཤོས་བཀུར་སྟི་སྦེ་གི་བཙུནམོ་འབད་ཡི་ཟེར་ལོ་རྒྱུས་ཅིག་ཏེ་རོགས་རྒས་ཤོས་འདི་ཚུ་གིས་སླབ་ནི་འདི་ཐད་རི་བ་རི་ཨིན་ཟེར་མས་ལགས། ང་གིས་ཕར་ཚུར་ང་ར་གིས་ཨ་ཙི་རེ་མ་ཤེས་མི་འདི་ཚུ་ཏེ་རོགས་རྒྱུས་ཆ་ཡོད་མི་འདི་ཚུ་དྲི་བལྟ་དོ་ལགས། ཏེ་ཁ་ཙ་ཁ་ཉིནམ་ང་གིས་ཨ་རོགས་དགའ་རོགས་ཨིན་མས་ལོ་གརལ་ཕི་རེནཌ་ཨིན་མས་ལོ་ཟེར་གི་ཏེ་ད་དོན་དག་མེད་པའི་ངག་འཁྱལ་གྱི་གཏམ་ཡང་ལེ་ཤ་ཐོན་ཡར་སོ་ནུག། ད་ཨ་ནི་བཟུམ་གྱི་ནོར་འཁྲུལ་འདི་ཚུ་ཡང་བྱུངམ་མས། ཏེ་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་དོ། ད་དེ་དང་གཅིག་ཁར་ལུ་ད་དེ་ནང་ལུ་ཏེ་ད་ཕུ་ཉིན་ལ་ལུ་མས་སྨོ་ལགས། ད་བཀུར་སྟི་ཕུ་ཉིན་ལ་ལུ་ཏེ་གཞན་ནང་མི་གུ་རུ་བདུད་ཀྱི་ནང་ན་ལུ་ ཏེ་ད་ཨ་ནི་བཟུམ་མའི་གི་མས། ལྷ་ཁང་འདི་གི་ནང་ན་ལུ་ཏེ་གུ་རུ་གི་རྟེན་ཁྱད་པར་ཅན་གུ་རུ་འདི་གི་སྐུ་འདྲ་འདི་ཚུ་བཞེངས། ད་ཨ་ནི་ལོ་ཉམས་ཆག་ཤོརཝ་ད་ལུ་ཏེ་ལྷུན་རྩེ་རྫོང་ཁག་གི་ཁ་ཐུག་ལས་ཏེ་ད་ཉམས་གསོ་འདི་ཚུ་ཡང་མཛད་པའི་གི་ལོ་རྒྱུས་ཏེ་ད་སྐྱབས་རྗེ་རིན་པོ་ཆེ་གིས་དེ་སྦེ་གསན་ཡི་ཟེར་མས། ད་ཨ་ནི་གི་སྐབས་སུ་ལུ་སྤྱི་ཟླ་ཤར་རྗེས་ངེད་རྣམས་ཕུ་ཉིད་ལ་ར་ཕྱིན། མ་རྒན་ངེད་གཉིས་བླ་མའི་སྐུ་མདུན་བཅར་ཟེར། ད་དེ་ལས་ད་ད་ཅི་ང་གིས་ཕུ་ཉིད་ལ་འདི་དང་བུམ་ལུང་དགོན་པ་འདི་གནམ་མེད་ས་མེད་ཏོག་ཙམ་འགྱུར་ད་ཅིག་གི་འདུག་སྨ་རེ། ད་ལྟོ་འདི་རུ་ཨ་ནི་ཡར་ཁྲི་འདོན་མཛད་ས་འདི་ཕུ་ཉིད་ལ་ལུ་ར་འོང་ནི་འདྲས་ང་བལྟ་བ་ཅིན་ཨིན་མས། མེན་མེན། ཁྲི་འདོན་མཛད་ས་འདི་ཕར་བུམ་ལུང་དགོན་པ་ར་མས། ཏེ་ཕར་ལུ་ཁྲི་འདོན་མཛད་སྦེ་སྦེ་ཟླཝ་གཅིག་གཉིས་ཅིག་ཕར་བཞུགས་པའི་གི་ནམ་དུས་ལུ་ཏེ་རྒྱལ་མཚན་སྤྲུལ་སྐུ་དང་ང་བཅས་སྐྱབས་རྗེ་རིན་པོ་ཆེ་ཁྲི་འདོན་ཕར་སྦེ་མཛད་མཛདཔ་མས། ཏེ་ཕར་ལས་སྦེ་ཏེ་དང་པ་ར་མེ་མེ་བླ་མ་རིན་པོ་ཆེ་ཕུ་ཉིད་ལ་ལུ་བྱོན། ཏེ་དེ་ནང་ལུ་ཏེ་ཁོ་རའི་གི་གཟིམ་ཁང་འདོམ་གྲུ་བཞི་ཅིག་རྐྱབ། དེ་ནང་བཞུགས་པའི་གི་རིང་ལུ་ཏེ་བུམ་ཐང་ལས་ཨིན་མི་གི་མེ་མེ་བཟོ་བོ་ཟེར་མི་འདི་གིས་ཏེ་ལྷ་ཁང་ཆུང་ཀུ་ཅིག་བཞེངས། དེ་ནང་གི་སྐུ་འདྲ་ཏེ་གུ་རུ་བདེ་བ་འདི་ཏེ་གྲུབ་དབང་བླ་མ་གིས་བཞེངས་གནང་གནངམ་ཨིན་པས་ལགས། ཏེ་ཨ་ནི་ལོ་ཉམས་ཆག་ཤོརཝ་ད་ལུ་དེ་ལས་ཏེ་ང་བཅས་ར་ལྷུན་རྩེ་རྫོང་ཁག་ལས་ཉམས་གསོ་ཏེ་ཞུ་ཡི་གི་ལོ་རྒྱུས་གོ་ཡི་ཟེར་མི་འདི་ཨ་ནི་སྦེ་ཨིན་མས་ལགས། ད་གནས་ཚུལ་ཡང་ལ་མོ་གོ་རིམ་སྒྲིག་འོང་པ་ཅིན་ཨ་ནི་བུམ་ཉིད་ལ་དང་ཕུ་ཉིད་ལ་འདི་བུམ་ལུང་དགོན་པ་དང་ཕུ་ཉིད་ལ་འདི་ད་རིས་ཁོང་གཉིས་བྱིའུ་བྱིའུ་ཡོད། དེ་ལས་ཨ་ནི་ལས་སྦེ་ཏེ་ད་སྤྱི་ཟླ་ཟེར་བ་ཅིན་ཏེ་ཟླཝ་དང་པ་གཉིས་པ་མས་སྨོ་ལགས། ཏེ་ང་བཅས་ར་སྤྱིར་བཏང་གི་ཏེ་དུས་བཞི་ཟེར་རྩིཝ་ད་ལུ་ཏེ་སྤྱི་ཟླ་གསུམ། དབྱར་ཟླ་གསུམ། སོ་ཟླ་གསུམ། དགུན་ཟླ་གསུམ་ཟེར་ད་དུས་བཞི་སྦེ་རྩི་བ་ཅིན་ཨ་ནི་སྦེ་རྩིཝ་ཨིན་ལགས། ཏེ་དུས་བཞི་སྦེ་ཨ་ནི་སྦེ་རྩིཝ་ད་ལུ་ད་ཏེ་ཕར་རུ་སྐར་རྩིས་ཀྱི་ལུགས་ལས་རྩི་ཐངས། ནག་རྩིས་པའི་གི་ལུགས་ལས་རྩི་ཐངས། ཏེ་ད་ཨ་ནི་ལེ་ཤ་ཡོད་ལགས། ཏེ་རྩིས་ནང་ལུ་འབད་ས་ཅིག་རུང་རྩིས་མ་འདྲཝ་ལེ་ཤ་ཏེ་ལེ་ཤ་ཡོད། རྩིས་པ་རྩིས་སྔ་རབས་དང་ཕྱི་རབས་པའི་གི་མཁས་པ། དེ་བཟུམ་སྦེ་དུས་འཁོར། དེ་བཟུམ་སྦེ་ང་བཅས་སྐར་རྩིས་ནང་ལུ་འབད་བ་ཅིན་དུས་འཁོར་གྱི་ལུགས་དེ་ར་འདུག་སྨོ་ལགས། ཏེ་དེ་ལས་ང་བཅས་ར་གསང་སྔགས་རྙིང་མའི་གི་ལུགས་ལུ་འབད་བ་ཅིན་དགོངས་འདུས་ཀྱི་རྩིས་ཀྱི་ལུགས་ཟེར་འདུག། ད་ཨ་ནི་བཟུམ་སྦེ་ཏེ་ད་འདུལ་བ་ནང་ལས་འབད་བ་ཅིན་ཏེ་འདུལ་བ་གི་རྩིས་ཀྱི་ལུགས་སྦེ་རྩི་ཐངས་ཅིག་ཡོད་པས། ཨ་ནི་འབདཝ་ད་ལུ་སྤྱི་ཟླ་དབྱར་ཟླ་ཏེ་ང་བཅས་ར་དགུན་ཟླ་འདི་ཚུ་ཡང་ཏེ་ལ་ལུ་ཅིག་ནང་དུས་གསུམ་སྦེ་རྩིས་འགྱོ། ལ་ལུ་ཅིག་ནང་དུས་བཞི་སྦེ་རྩིས་འགྱོ་ནི་ཡོད་ལགས། ཏེ་ང་བཅས་ར་ཡོངས་གྲགས་ཀྱི་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ས་ཡི་གི་ཆགས་སྟངས་བཟུམ་ཅིག་གི་དབང་དུ་བཏང་བ་ཅིན་དུས་བཞི་ཡོད་པའི་གི་ཏེ་ས་ཡི་གི་ཆགས་སྟངས་ཅིག་ཨིན། ཏེ་སྤྱི་ཟླ་གསུམ་ཟེར་བ་ཅིན་ཟླཝ་དང་པ་གཉིས་པ་གསུམ་པ་སྦེ་ང་བཅས་ར་ཐ་སྙད་ཀྱི་དབང་དུ་སྦེ་བཏང་བ་ཅིན་ཨ་ནི་སྦེ་རྩིས་ཏེ་འགྱོཝ་མས་ལགས། ད་དེ་ལས་འཇིག་རྟེན་ཐ་སྙད་ཀྱི་དབང་དུ་བཏང་བ་ཅིན་དབྱར་ཟླ་གསུམ་ཟེར་བ་ཅིན་ཏེ་ཟླཝ་བཞི་པ་ལྔ་པ་དྲུག་པ། དེ་ལས་སོ་ཟླ་གསུམ་ཟེར་བ་ཅིན་བདུན་པ་བརྒྱད་པ་དགུ་པ། དགུན་ཟླ་གསུམ་ཟེར་བ་ཅིན་བཅུ་པ་11་12་ཨིན་ཟེར། ད་ཨ་ནི་དུས་བཞི་འདི་ཏེ་ང་བཅས་ནཱ་འབྲུག་རྒྱལ་ཁབ་ཀྱི་ཏེ་ད་དུས་བཞི་རྩི་ཐངས་ཨིན་ལགས། ད་ལ་ལུ་ཅིག་ནང་ལུ་འབད་དུས་བཞི་མེད་པ་ཏེ་དུས་གཉིས་བརྒལ་ཏེ་མེད། ཏེ་ད་ང་བཅས་ར་དཔེར་ན་ལུ་ཏེ་ད་སི་རི་ལང་ཀ་ལུ་དེ་ལས་ཐའི་ལེནཌ་ལུ་ཏེ་ཨ་ནི་འདི་ཚུ་ནང་འབད་བ་ཅིན་དེ་ལས་ཏེ་ང་བཅས་ར་དུས་གཉིས་བརྒལ་མིན་ནུག་པ། ལྟ་བུ་ན་བུ་བྱ་ཡི་མས། ཏེ་བར་ན་ཁོ་ལས་མཱན་སུན་ཟེར་ཨ་ནི་ཆརཔ་རྐྱབ་པའི་གི་དུས་ཅིག་རེ་ནིང་སི་ཛན་ཅིག་རྩི་ནི་འདུག་ལགས། དགུན་མིན་ནུག་པ། ཏེ་ཨ་ནི་ཚུ་ནང་ད་ཨ་ནི་སྦེ་འདུག་ལགས། ཏེ་ལ་ལུ་ཅིག་ཁ་ལུ་འབད་དུས་གསུམ་འབད་མི་ད་ཨ་ནི་སྦེ་རང་གི་ཡུལ་གྱི་ཏེ་ས་ཡི་གི་ཆགས་སྟངས་ལས་བརྟེན་ཏེ་ཏེ་དུས་འདི་ཚུ་ཏེ་དེ་སྦེ་རྩི་རྩི་རྩི་ད་དེ་སྦེ་འགྱོཝ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་དེ་ཚུ་ཡང་ཏེ་ང་བཅས་ར་ཐ་སྙད་ཏེ་འཇིག་རྟེན་མི་ཡི་གི་ས་སྟེང་ནང་ལུ་སྡོད་ཞིནམ་ལས་ཏེ་མི་ཡི་གི་ས་སྟེང་གི་རྣམ་གཞག་ཏེ་མི་ཁོ་ར་སྤྱིར་བཏང་གི་ཏེ་ག་རྩི་མི་ཨིན་མི་གི་ལོ་རྒྱུས་འདི་ཚུ་ཡང་ཤེས་དགོཔ་ཁག་ཆེ་ལགས། འགྲོ་བ་མི་གཅིག་ཨིན་ཟེར་ཏེ་མགུ་ཏོ་གུ་སྐྱ་ཅིག་སྐྱེས་སྦེ་ཏེ་སྡོད་པ་ཡང་མི་བཏུབ་པས། ཏེ་རུང་མི་ཡི་གི་འགྲོ་སྟངས་འདི་ཏེ་ང་བཅས་ར་མ་ཤེས་པ་ཅིན་ལཱ་ཁག་འདུག། ཏེ་དེ་དང་ཅོག་ར་འཐདཔ་སྦེ་ཏེ་ང་བཅས་ར་རུང་ལྷག་པར་དུ་ཏེ་འབྱུང་བ་རྩིས་ཀྱི་ལུགས་ལྟར་དུ་སྦེ་དུས་ཚོད་ཀྱི་ཁྱད་པར་ཏེ་དབུགས་ཐོབ་མ་ཐོབ་ཟེར་ད་ཨ་ནི་འདི་ཚུ་ལས་ཡར་དང་མར་ཕྱེ་སྟེ་གི་ཞིབ་ཕྲ་སྦེ་ཏེ་ད་འགྱོ་འགྱོ་ཅིག་འབད་བ་ཅིན་གནམ་མེད་ས་མེད་ཀྱི་ཏེ་དེ་ཕར་རྩིས་ཀྱི་ཏེ་གཞུང་ལུ་ཏེ་ད་གཙུག་ལག་རྩིས་ཀྱི་རིག་པ་འདི་ཚུ་ལུ་ཏེ་སྦྱང་བ་འབད་ཡང་ན་དེ་གི་རྣམ་གཞག་ཕྱོགས་ཙམ་རེ་ཏེ་མ་ཤེསཔ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་རྩིས་ཚུགས་པར་ལཱ་ཁག་འདུག་ཟེར་ཞུ་ནི། ཏེ་ཨ་ནི་གི་རྗེས་སུ་རུང་འབྲང་སྟེ་མ་འགྱོ་འདྲཝ་ཅིག་འབད་བ་ཅིན་དེ་ལས་ཏེ་ཧེ་མ་མར་རྒྱ་གར་ནང་ལུ་ཏེ་ཨམ་རྒན་གྱི་ཅིག་གིས་རྩིས་ཀྱི་ལུགས་ཀྱི་རྗེས་སུ་འབྲང་མ་བཏུབ་ཟེར་མས། རྩིསཔ་འདི་ཚུ་གིས་འདི་ཏེ་མགུ་ན་ར་ན་ཡང་ཏེ་ག་ཅི་ཟེར་མི་འདུག་སྨོ། ཏེ་རང་རང་གི་ཏེ་ནམ་བྱཱར་ཨིན་རུང་དགུན་ཨིན་རུང་ཏེ་རང་གི་དུས་ཚོད་འདི་རང་གིས་རྩིས་བདའ་སྟེ་འགྱོ་མ་གཏོགས་ཅིག་ཚེས་འདི་ཆད་སོང་ནུག་ལོ། ཉིན་རེ་འདི་ལྷག་སོང་ནུག་ལོ། ཟླཝ་ཨ་ནི་ཐེབས་ཐོན་སོང་ནུག་ལོ་ཟེར་ང་བཅས་ར་ཏེ་རྩིས་ནང་ལས་འབདཝ་ད་ཨ་ནི་སྦེ་འགྱོཝ་འོང་སྨོ། ད་ཨ་ནི་བཟུམ་གྱིས་ང་བཅས་མགུ་ན་འབད་མི་ཚུགས་པས། ཏེ་ང་བཅས་ར་འཇིག་རྟེན་མི་ནག་པའི་ལུགས་ལས་འབད་ས་ཅིག་རུང་ཚེས་རྩིཝ་ད་ལུ་ཏེ་ལྷག་ཆད་རྩིཝ་ཟེར་མི་ཅིག་དང་གཅིག་བཞག་གཉིས་བཞག་ཟེར་རྩི་ནི་ཅིག་ཡོདཔ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་ཨམ་འདི་གིས་ཏེ་ད་ལྷག་ཆད་ཀྱི་རྗེས་སུ་འབྲང་མ་བཏུབ་པར་དེ་གིས་ཏེ་མགུ་ཏོ་ན་འབད་མི་ཚུགས་པས། ང་བཅས་ར་གང་ཏེ་ག་ཨིན་མི་འདི་ར་རྩི་ནི་སྨོ་ཟེར། ད་ཨ་ནི་མོ་མོ་རའི་གི་དུས་ཚོད་མོ་ར་གིས་རྩིས། ཏེ་རོགས་ཕར་རྩིས་ཀྱི་རྗེས་སུ་འབྲང་མ་བཏུབ་པར་ཏེ་ད་ཡུདཔ་ཅིག་ལས་དུས་ཚོད་ཆ་མཉམ་ལུ་ཏེ་རོགས་ལྷག་ཆད་ ཏེ་དབུ་གི་ཡར་དང་མར་ཐོབ་ཐང་ད་ཨ་ནི་ལས་བརྟེན་ཏེ་གིས་སྦེ་ཚེས་ཀྱི་ལྷག་ཆད་འདི་ཚུ་ཟླཝ་གི་ཏེ་བཤོལ་ཟླ་ཟེར་ཐོན་ནི་ཡོད་ལགས། ད་ཨ་ནི་འདི་ཚུ་རྩིས་རྩིས་རྩིས་འབདཝ་ད་ལུ་ཡུདཔ་ཅིག་ལས་ཨམ་རྒནམ་འདི་གིས་ཏེ་རོགས་བྱཱར་ལྷོདཔ་ད་མོ་གིས་དགུན་སྦེ། རོགས་བྱཱར་ལྕང་ལ་རྐྱབ་རུང་ད་ཏེ་མོ་དགུན་སྦེ་སྡོད་ད། རོགས་བྱཱར་ལ་རྐྱབ་རུང་མི་ཁ་བོ་མོ་གིས་ལྕང་ལ་གི་དུས་ཚོད་ཕོག་སྟེ་གིས་སྦེ་ད་ཨ་ནི་སྦེ་འགྱོ་བའི་ལོ་རྒྱུས་ཡོད་ལགས། དུས་ཚོད་ཏེ་ཉིན་མཚན་ཆ་མཉམ་ར་ད་ཨ་ནི་འགུལ་འགྱུར་འཁྲུགས་ཏེ་གིས་སྦེ་འགྱོ་ཡི་ཟེར་མས། ད་ཨ་ནི་འབདཝ་ད་ལུ་རོགས་ཏེ་ང་བཅས་ར་རྩིས་ཀྱི་རྣམ་གཞག་ཟེར་མི་འདི་ཚུ་ཡང་ཏེ་སྤྱིར་བཏང་གི་ཏེ་ད་མི་ཐ་མལ་པ་ག་ནི་ཡང་མ་ཤེས་མི་ཅིག་གིས་བཟོ་བཞག་བཞགཔ་མེན་མས། སྐར་རྩིས་ཀྱི་དབང་དུ་བཏང་བ་ཅིན་ཏེ་ད་བདག་ཅག་གི་སྟོན་པ་བཅོམ་ལྡན་འདས་དགུང་ལོ་79་བཞེསཔ་ད་ལུ་ཏེ་མར་ལྷོ་ཕྱོགས་རྒྱ་གར་ལྷོ་ཕྱོགས་དཔལ་ལྡན་འབྲས་སྤུངས་ལུ་ཏེ་ཆོས་རྒྱལ་ཟླ་བ་བཟང་པོ་ཟེར་ཏེ་གསང་སྔགས་ཀྱི་བསྟན་པའི་གི་གདུལ་བྱ་ཨིན་མས། ཏེ་ཁོང་གིས་གསོལ་བ་བཏབ་པའི་གི་ངོ་ནང་ལུ་ཏེ་དཔལ་ལྡན་དུས་ཀྱི་འཁོར་ལོ་རྡོ་རྗེ་གདན་བཞི་ཆོས་དབྱིངས་གསུང་གི་དབང་ཕྱུག་རྡོ་རྗེ་དབྱིངས་ཀྱི་དཀྱིལ་འཁོར་འདི་ཚུ་ད་ཨ་ནཱ་ལུ་ཏེ་གསུངས་མི་གི་ལོ་རྒྱུས་འདུག་ལགས། ཏེ་གསང་སྔགས་ཀྱི་རྒྱུད་སྡེ་ཆ་མཉམ་ར་ཏེ་ལྷོ་ཕྱོགས་དཔལ་ལྡན་འབྲས་སྤུངས་ལུ་གསུངས། དེའི་ནང་དེ་ཉིད་ལས་དེ་ལས་དཔལ་ལྡན་དུས་ཀྱི་འཁོར་ལོ་དང་རྡོ་རྗེ་གདན་བཞི་ལས་ཏེ་ང་བཅས་ར་འབྱུང་བ་རྩིས་ཀྱི་རྣམ་གཞག་ཏེ་ཕྱི་གི་ཉི་ཟླ་ཡང་ནམ་མཁའ་ལུ་ཏེ་ཉི་ཟླ་གཟའ་ཡི་གི་གནས་སྟངས་ད་ཨ་ནི་འདི་ཚུ་ཏེ་དེ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱི་ཏེ་འཇིག་རྟེན་གྱི་ཁམས་འདི་ནང་ལུ་ཏེ་ད་ཡང་ནམ་མཁའ་གི་གཟའ་ཡི་གི་ལེགས་ཉེས་ཏེ་ཡར་གྱི་རྟེན་འབྲེལ་ཏེ་དེ་ཚུ་ལས་བརྟེན་ཏེ་གིས་དེའི་གི་ཏེ་ད་ང་བཅས་ར་འཇིག་རྟེན་གྱི་ཏེ་ས་སྟེང་ཏེ་འདི་ནང་ལུ་ཏེ་ང་བཅས་ཀྱི་ཏེ་ད་ག་ཅི་ལོ་དར་རྒུད་དེ་བཟུམ་སྦེ་བདེ་སྡུག་རྣམ་པ་སྣ་ཚོགས་ཅིག་ཏེ་ནམ་མཁའི་གཟའ་སྐར་གྱི་གནས་ལས་བརྟེན་ཏེ་བྱུང་མི་ཨིན་ཟེར། དེ་དང་ཅོག་ར་འཐདཔ་སྦེ་ཏེ་བདག་ཅག་གི་སྟོན་པ་བཅོམ་ལྡན་འདས་སྐུ་མྱ་ངན་ལས་འདས་ཞིནམ་ལས་སྐུ་མྱ་ངན་ལས་འདས་པའི་རྗེས་སུ་ལུ་ལོ་40་གི་རྒྱབ་ལས་ཏེ་ཡར་རྒྱ་ནག་རི་བོ་རྩེ་ལྔ་ལུ་རྗེ་བཙུན་འཇམ་དཔལ་དབྱངས་ཡར་ལུ་སྐུ་འཁྲུངས་པའི་གི་ཚུལ་བསྟན། ཡར་རྒྱ་ནག་འདི་ཏེ་ད་སངས་རྒྱས་ཀྱི་བསྟན་པ་མ་དར་བའི་གི་ཧེ་མ་ལས་ཏེ་ང་བཅས་ར་རྩིས་ཀྱི་བསྟན་པ་དར་དོ་ཨིན་མས་ལགས། རྒྱ་ནག་རྩིས་ཀྱི་འདུལ་བ་འདུལ་བའི་གི་དུས་ལ་བབ་ཟེར། ད་ཨ་ནི་འབདཝ་ད་ལུ་ཏེ་ཡར་རྒྱ་ནག་འདི་ཏེ་རྩིས་ཀྱི་གདུལ་བྱ་ཨིནམ་གཟིགས་ཏེ་གིས་སྦེ་ཏེ་རྗེ་བཙུན་འཇམ་དཔལ་དབྱངས་ཏེ་རྒྱ་ནག་རི་བོ་རྩེ་ལྔ་ལུ་འཁྲུངས། ཏེ་ད་རྒྱ་ནག་ཀོང་ཙེ་འཕྲུལ་གྱི་རྒྱལ་པོ་ཟེར་མི་འདི་མས་གདུལ་བྱ་གཙོ་བོ་འདི། ད་ཨ་ནི་འདི་ཚུ་གི་ངོ་ནང་ལུ་ཏེ་ད་ནག་རྩིས་ཟེར་སླབ་མས། འབྱུང་རྩིས་ཟེར་སླབ་མས། ད་ཨ་ནི་འབདཝ་ད་ལུ་འབྱུང་བ་རྩིས་ཀྱི་ཕུང་པོ་ཆོས་ཀྱི་ཕུང་པོ་80000་གསུངས་ཏེ་གིས་སྦེ་ཏེ་ང་བཅས་ར་འཇིག་རྟེན་གྱི་ཁམས་འདི་ཕྱིའི་སྣོད་ཀྱི་འཇིག་རྟེན་ཨིན་རུང་ནང་བཅུད་ཀྱི་འགྲོ་བ་ཨིན་ཏེ་འབད་ས་ཅིག་རུང་ཆ་མཉམ་ར་འབྱུང་བ་ལས་བརྟེན་ཏེ་གྲུབ་བཞག་བཞགཔ་ཅིག་ཨིན་ལགས། དེ་ལས་བརྟེན་ཏེ་གིས་འབྱུང་བ་མ་བུ་དགྲ་གྲོགས་ཀྱི་ཏེ་གནས་ཚུལ་ལུ་བརྟེན་ཏེ་གིས་སྦེ་ཏེ་ཚེ་འདིར་ལེགས་ཉེས་སྐྱིད་སྡུག་འབྱུང་བའི་བྱེད། དེ་ཕྱིར་འབྱུང་བ་བརྩི་བ་ཤིན་ཏུ་གཅེས་ཟེར། ད་ཨ་ནི་ནག་རྩིས་གང་འགྲིག་འདི་ཚུ་ནང་ལས་ཏེ་ཨ་ནི་སྦེ་ཏེ་གསུངས་ཏེ་གིས་སྦེ་ཏེ་ང་བཅས་ར་འབྱུང་བ་མ་བུ་དགྲ་གྲོགས་ཟེར་ཏེ་དགྲ་དང་འཕྲད་པའི་སྐབས་སུ་ལུ་ཏེ་ང་བཅས་ལུ་སྟབས་བདེཝ་མ་བདེཝ་ཨ་ནི་འདི་ཚུ་བྱུང་ནི། གྲོགས་དང་འཕྲད་པ་ཅིན་རང་ལུ་མཐུན་རྐྱེན་ཏེ་རླུང་རྟ་དར་ནི་ཏེ་སྲོག་རླུང་དབང་ཐང་འདི་ཚུ་རྒྱས་ནི་གི་ད་ཨ་ནི་གི་འཕྲུལ་རིག་གི་ད་གཏོ་བཅོས་སྣ་ཚོགས་སོགས་ད་ལུ་ད་རེས་ནངས་པ་ང་བཅས་ར་ཏེ་རྒྱ་ནག་སྤྱི་འདུས་ལོ་དེ་བཟུམ་སྦེ་ཏེ་ད་ལུ་རྒྱ་བཞི་ལོ་རྒྱན་འདུས་ལོ་ཟེར་ད་ཨ་ནི་སྦེ་འབད་མི་འདི་ཚུ་ཆ་མཉམ་ར་འབྱུང་བ་གི་ཏེ་ད་གནས་ལུ་བརྟེན་ཏེ་དེའི་གི་རྐྱེན་ངན་པ་ཐམས་ཅད་ཕར་ཞི་ཡི་གི་ཐབས། ང་བཅས་ཀྱི་མི་ཚེ་འདི་ཏེ་ད་མི་ཚེ་འདི་ལོ་50 60 70་ག་དེམ་ཅིག་སྡོད་དེ་འབད་ས་ཅིག་རུང་མི་ཚེ་འདི་ཏེ་ད་ང་བཅས་ར་གསོན་པོ་སྦེ་སྡོད་པའི་གི་རིང་ལུ་ང་བཅས་ལུ་ག་ཅི་དགོ། ཞི་བདེ་དགོ་པས། དགའ་སྐྱིད་དགོ་པས། མཐུན་རྐྱེན་ཕུན་སུམ་ཚོགས་པ་དགོ་པས། ལུས་ལུ་ན་ཚ་མེད། སེམས་ལུ་སྡུག་བསྔལ་མེད་དགོ་པས། ད་ཨ་ནི་གི་དོན་དག་ལུ་ཏེ་ང་བཅས་ར་ཏེ་ད་རླུང་རྟ་གི་དར་རྒུད་དབང་རླུང་སྲོག་ལུས་འདི་ཚུ་གི་ད་ལོ་རེ་རེ་བཞིན་དུ་གི་ང་བཅས་ར་གནམ་ལོ་དེ་བཟུམ་སྦེ་དེའི་གི་ཏེ་ད་ག་ཅི་ལོ་འབྱུང་བ་མ་བུ་དགྲ་གྲོགས་ཀྱི་ཏེ་གནས་སྟངས་ལུ་བརྟེན་ཏེ་གིས་སྦེ་ཏེ་རིམ་པ་བཞིན་དུ་རྒུད་པ་ཅིན་དེའི་གི་རིམ་གྲོ། དར་བ་ཅིན་དེའི་གི་ཐབས། ད་ཨ་ནི་འདི་ཚུ་གཏོ་བཅོས་རིམ་གྲོ་འདི་ཚུ་ཏེ་འབད་དེ་གིས་སྦེ་ཏེ་ང་བཅས་འབྱུང་བ་མི་ལུ་ཏེ་བདེ་སྐྱིད་འབྱུང་ནི་གི་གཞི་མ་སྦེ་དགོངས་ཏེ་གིས་དེ་སྦེ་གསུངས་གསུངསམ་ཨིན་པས་ཟེར་ཞུ་ནི། ད་ཨ་ནི་འདི་ཚུ་ལས་ཏེ་ང་བཅས་ར་གིས་ད་རྩིས་པའི་གི་ལག་ལེན་རྒྱ་བཞི་ངོ་ལོག་རྒྱན་འདུས་ཟེར་མི་འདི་ཚུ་མི་མགུ་སྐོར་རྐྱང་རྐྱང་པའི་ལཱ་ཨིན་མས། ཨ་ལུ་གིས་རྩིསམ་རྩིཝ་ད་རྩིས་ཏེ་ཕར་ག་ཨིན་ཟེར་བ་ཅིན་བྱ་ཡི་སྤུ་བཀལ་ནི་ཡོདཔ་ལུ་ཤིང་གི་འདབ་མ་མཛད་ནི་ཡོདཔ་ལུ་དེ་ལས་གླང་དང་ཕགཔ་འདི་ཚུ་བཟོ་བཀལ་ནི་ཡོདཔ་ལུ་དེ་བཟུམ་འདི་འདི་ཆོས་ཨིན་ན་ཟེར་སླབ་མི་འདུག་པ་ཏེ། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ལུ་དེ་ཨིན་ཅི་མིན་ཅི་ཏེ་ཆོས་ཨིན་ཟེར་མེན་པར་ཞིནམ་ད་རྩ་བ་དེ་འགྲོ་བ་མི་ཡི་གི་བདེ་སྐྱིད་ཕན་བདེ་སྒྲུབ་པའི་གི་ཐབས་ལུ་དགོངས་ཏེ་གིས་གསུངས་གསུངསམ་ཨིན། ད་ཨ་ནི་འབདཝ་ད་ཀུན་རྫོབ་ཀྱི་བདེན་པ་ཨིན། ཀུན་རྫོབ་བདེན་པ་ཟེར་མི་འདི་བསླུ་བ་མེད་པ་ང་བཅས་ར་གནས་སྐབས་ཆ་མཉམ་ར་ཀུན་རྫོབ་བདེན་པ་ལུ་བརྟེན་དགོ། ཨ་ནི་འབདཝ་ད་ལུ་ཏེ་ད་གཏོ་བཅོས་བྱིས་པའི་རྩེད་མོ་འདྲ། དེ་ལས་ཕན་ཡོན་རི་རབ་ཙམ་དུ་མཆིས་ཟེར་ད་གསུངས་དོ་བཟུམ་སྦེ་ཏེ་ང་བཅས་ར་ཕར་རྩིསཔ་འདི་ཚུ་གིས་ཏེ་རིམ་གྲོ་འབད་ས་བལྟ་བ་ཅིན་ད་ཨ་ལུ་གིས་རྩིསམ་རྩིས་ཉམས་ཅིག་ཤར་ལགས། དེ་གི་ཁུངས་མ་ཤེས་པ་ཅིན་གླང་དང་ཕགཔ་རྟ་འདི་ཚུ་བཟོ་བཀལ། དེ་ལས་ཏེ་ང་བཅས་ར་ལྟོ་ནང་བཟུམ་ཅིག་འབད་དེ་འབད་ས་ཅིག་རུང་མགུ་ཏོ་བྱ་སྦེ་ལག་པ་ལུ་མདུང་ཞགས་ཡོད་པའི་གཟུགས་མི་སྦེ་སྨོ། ཨ་ནི་བཟུམ་བཟོ་དགོ་མི་གི་ཏེ་ཟ་འདྲེ་ཁ་ཆུ་ལོ་ཟེར་མི་འདི་ཚུ་ཏེ་ད་ཕར་དེ་གི་ཏེ་གནས་ལུགས་འདི་ཚུ་གནས་སྟངས་འདི་ཚུ་ཧ་མ་གོ་བ་ཅིན་ཏེ་ང་བཅས་ར་དེ་ལུ་ལོག་ལྟ་སྐྱེས་ཏེ་འགྱོཝ་མས་པ་ལགས། ཏེ་དེ་ཚུ་ཡང་ཏེ་མི་གནམ་མེད་ས་མེད་ཀྱི་བློ་རིག་མཁས་དྲགས་ཅིག་གིས་ཏེ་བཟོ་བཞག་བཞགཔ་མེན་པར་ཞིནམ་ད་ཏེ་རྗེ་བཙུན་འཇམ་དཔལ་དབྱངས་ཟེར་མི་འདི་ཏེ་མཁྱེན་པའི་གི་བདག་པོ། ཏེ་ང་བཅས་ར་རྒྱལ་བ་ཐམས་ཅད་ཀྱི་ཡོངས་འཛིན་ཨིན་མས་ལགས། ཏེ་ཁོང་གིས་འགྲོ་བ་མི་ཡི་གི་བདེ་སྐྱིད་ཀྱི་དོན་དག་ལུ་བཟོ་བཞག་བཞགཔ་ཨིན་པས། ད་ཨ་ནི་བཟོ་ཞུ་ཁ་སྦེ་ཞུ་བཞག་བཞགཔ་ཨིན་ལགས། དེ་ནས་ཕྱི་ཟླ་ཤར་རྗེས་ངེད་རྣམས་ཕུ་ཉིང་ལ་ར་ཕྱིན་ཟེར། དེ་ལས་སྦེ་ཏེ་ད་བུམ་ལུང་དགོན་པ་ཧེ་མ་བུམ་ལུང་དགོན་པ་ལུ་སྡོད། ཏེ་བུམ་ལུང་དགོན་པ་ལས་སྦེ་དེ་ལས་ཏེ་སྤྱི་ཟླ་ཤར་བའི་སྒང་ལས་ཏེ་ཟླཝ་དང་པ་མས་སྨོ་ལགས། དང་པ་གཉིས་པའི་ནང་ལུ་དེ་ལས་ཕར་ཕུ་ཉིང་ལ་ལུ་ཏེ་ཕར་གྲུབ་དབང་བླ་མ་རིན་པོ་ཆེ་ཕར་བཞུགས་ནི་འདི་གིས་ཕར་ལུ་ཏེ་འགྱོ་ཡི་ཟེར་མས། ད་ཨ་ནཱ་འགྱོཝ་ད་ལུ་ཏེ་ངེད་གཉིས་ཀྱིས་བླ་མའི་སྐུ་མདུན་བཅར་ཟེརཝ་ད་ལུ་ད་ཨའི་དང་ཏེ་ཡུམ་དང་མོ་ར་ཨིན་མས་ལགས། ད་ཡུམ་དང་ཏེ་སྐྱབས་རྗེ་ཁོ་ར་བཅརཝ་ད་ལུ་ཏེ་བླ་མ་གིས་ཏེ་དགོད་བྲ་སྦེ་གསུངམ་མས་ཟེར་མས། ཏེ་དེ་སྒང་ཏེ་ང་བཅས་ཀྱི་སྐྱབས་རྗེ་ཏེ་ཆུང་ཀུ་ཅིག་སྦེ་བཞུགས་དོ་ཁོ་ར་གསུངས་དེ་མེན་ན། ཏེ་ཨིན་ཅི་མིན་ཅི་ཨའི་གི་སྒལ་ཏོ་གུ་འབག་སྟེ་ཏེ་ཐ་ན་གཞན་འདི་ལུ་མར་ཀ་ལི་ཕུག་ཟེར་ཨའི་གི་སྒལ་ཏོ་གུ་འབག་འགྱོ་མ་ལ་ཡ་ཨའི་གི་སྒལ་ཏོ་གུ་ལས་འབག་ལོང་མི་ཁོ་རྐྱངམ་ཅིག་ར་འོང་ཟེར། ད་ཨ་ནི་གསུངས་དོ་བཟུམ་སྦེ་ཨ་རྟག་ར་ཁོ་ལམ་བྱོན་ནི་འདི་གནམ་མེད་ས་མེད་ཅིག་ཏེ་བྱོན་མི་ཚུགས་པར་འབད་ནི་འདི་གིས་ཏེ་ཡུམ་གྱིས་ཏེ་ལྟ་བུ་ན་བུ་སྒལ་ཏོ་གུ་འབག་སྟེ་གི་སྦེ་བྱོན་དོ་འོང་ནི་མས་ལགས། ད་ཨ་ནི་བྱོནམ་ད་ལུ་ཏེ་ཁོང་གཉིས་ཁོང་མ་སྨད་གཉིས་ཏེ་ཡང་གྲུབ་དབང་བླ་མ་བསོད་ནམས་བཟང་པོ་རིན་པོ་ཆེ་གི་ཏེ་སྐུ་མདུན་ལུ་བཅརཝ་ད་ལུ་བླ་མ་གིས་གསུངམ་མས་ཟེར་མས། ཏེ་སྐྱབས་རྗེ་ཡུམ་འདི་པའོ་ཁྱོད་འདི་ག་ཡ་ས་ད་ཁྱོད་ར་གཞོན་ནུ་ད་ཨའི་ཡོད་ནི་འདི་གིས་ཏེ་ག་ཏེ་འགྱོ་རུང་ཏེ་དཀའ་ངལ་མིན་ནུག་ཟེར། ཏེ་བླ་མ་གིས་དེ་སྦེ་ཞལ་རྩེད་སྦེ་ཏེ་གསུངམ་མས་གསུངམ་མས། བླ་མའི་ཞལ་ནས་ཁྱོད་དང་གཞོན་པའི་རྟ་ཨ་མ་ཡོད་པས་དྲག་པ་འདུག་ད་ཁྱོད་འདི་དྲག་པས་སྨ་རེ། ག་ཏེ་འགྱོ་རུང་ཏེ་ཁྱོད་ར་གཞོན་ནུ་གི་རྟ་ཁྱོད་ར་གི་ཨའི་ཡོད་ནི་འདི་གིས་ཟེར། ད་དེ་ལས་སྦེ་ད་ཨ་ནཱ་ལུ་ཏེ་ང་བཅས་ར་ཟླ་བ་ཕུག་ཟེར་ད་སྤྱིར་བཏང་གི་འབད་བ་ཅིན་ཟླ་བ་ཕུག་ཟེར་ཏེ་སླབ་ཨིན་ཟེར་མས་པ། ང་དོན་དག་འབད་བ་ཅིན། ཨིན་རུང་ཁོང་ར་ཕར་གཡུས་ཁ་གི་མིང་ལུ་གཡུས་ཁ་ལུ་ཟླཝ་གི་མིང་ལུ་ལ་བ་ཟེར་སླབ་དོ་མས། ད་ཀུར་སྟོད་པའི་ཁ་ཨིནམ་འདྲས་ང་བལྟ་བ་ཅིན། ཟླཝ་གི་མིང་ལུ་ལ་བ་ཟེར་སླབ་ད་ལུ་ཏེ་ཟླ་བ་ཕུག་ཟེར་མི་འདི་ལ་བ་ཕུག་ཟེར་ཏེ་ཨ་ནི་སྦེ་ཏེ་ད་ཁ་སྐད་འདི་གིས་ཨ་ནི་སྦེ་འགྱོ་ནུག་ཟེར་མས། ད་ཨ་ནི་འབདཝ་ད་ལུ་ཏེ་ཨ་ནི་ཕུ་ཉིང་ལ་ར་འོང་ནི་མས། ཨིན་ནི་ད་ཨ་ནཱ་ལུ་ཏེ་ད་བཞུགས་ཅི་ཟེར་མས་གནས་སྐབས་ཅིག། ད་ཨ་ནི་སྡོད་པའི་སྐབས་ལུ་ཏེ་སྐོར་ར་རྐྱབ་སྟེ་གནས་ལེ་ཤ་ཡོད་དོ་མས། ཏེ་ཕུ་ཉིང་ལ་ཟེར་མི་འདི་གནས་ཀྱི་ཐེམ་འབད་ནི་འདི་ཏེ་ད་དུས་ཚོད་འདི་ཚུ་ལུ་ཏེ་ད་ལས་ལྟ་བུ་ན་བུ་ཏེ་ཕར་ང་བཅས་ར་བླ་མའི་གི་སྐུ་མདུན་ལུ་ད་ཡར་ངོ་མར་ངོ་སོངམ་ད་ལུ་ད་ཡར་ངོ་འདི་ཚེས་10། མར་ངོ་འདི་ཏེ་ཚེས་25་སྦེ་སྡོདཔ་མས་སྨོ། ཏེ་ཡར་ངོ་འདི་ང་བཅས་ར་གསང་སྔགས་ནང་ལས་འབད་བ་ཅིན་ཏེ་ལྷ་དཔའ་བོ་འདི་ཚུ་གི་ཕོ་འདི་ཚུ་གི་དུས་ཆེན། ཏེ་དེ་ལས་གསང་སྔགས་གསར་མ་ནང་ལས་འབད་བ་ཅིན་ཏེ་མར་ངོ་25་འདི་མར་ངོ་གི་ཚེས་10་སོངམ་ད་25་སྦེ་ཕོག་དོ་མས། ཏེ་མཁའ་འགྲོ་ཏེ་ད་ང་བཅས་ར་ལྷ་དཔའ་མོ་འདི་ཚུ་གི་དུས་ཆེན་སྦེ་ཏེ་སྤྱིར་བཏང་གི་གསང་སྔགས་ཀྱི་རྒྱུད་སྡེ་ནང་ལས་ཨ་ནི་སྦེ་བརྩིཝ་ཨིན་ལགས། ཏེ་ད་ཨིན་རུང་ཏེ་ང་བཅས་ར་ད་རེས་ནངས་པ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ཡར་ངོ་འདི་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་དུས་ཆེན་སྦེ་བརྩི་དགོ་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་མཛད་པ་ཏེ་ཆ་མཉམ་ར་ཏེ་ད་ཟླཝ་རེ་རེ་གི་ཚེས་10་རེ་རེ་ལུ་ཏེ་གུ་རུ་མཚན་བརྒྱད་ཀྱི་སྐུ་ཡི་བཀོད་པ་བཞེས་ཏེ་འབད་ས་ཅིག་རུང་ཏེ་ད་སེམས་ཅན་གྱི་འགྲོ་དོན་ཆོ་འཕྲུལ་སྐུ་ཡི་གི་ཆོ་འཕྲུལ་གསུང་གི་ཆོ་འཕྲུལ་འདི་ཚུ་ག་ཅི་ར་སྟོན་ཏེ་འབད་ས་ཅིག་རུང་ཏེ་ཟླཝ་རེ་རེ་བཞིན་དུ་ཡར་ངོ་གི་ཚེས་10་ལུ་སྟོན་ཏེ་གི་སྦེ་འོང་ནུག་པ། ཏེ་ཁོ་ར་འཁྲུངས་མི་གི་སྐབས་སུ་ལུ་ཏེ་ཟླ་ནག་ཀོ་ཤ་གི་མཚོ་ལུ་ཏེ་ད་ང་བཅས་ར་སྤྲེལ་ཟླ་ཟེར་ཏེ་སྤྲེལ་ཟླ་རྩི་ཐངས་འདི་ཏེ་ད་ལ་ལུ་ཅིག་གིས་སྤྲེལ་ཟླ་འདི་སྤྲེལ་གྱི་ཟླ་བ་འདི་ཟླཝ་ལྔ་པ་སྦེ་རྩི་མི་ཅིག་ཡོད་ལགས། ང་བཅས་ཀྱི་འབྲུག་ལུགས་ཀྱི་རྩིས་ལས་འབད་བ་ཅིན་སྤྲེལ་གྱི་ཟླ་བ་འདི་ཟླཝ་ལྔ་པའི་གི་ཚེས་10་སྦེ་མེན་ཟླཝ་ལྔ་པ་སྦེ་རྩིཝ་ད་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་ཏེ་ད་ག་ཅི་ལོ་ཟླ་ནག་ཀོ་ཤ་གི་མཚོ་གླིང་ཟེར་སླབ་མས་སྨོ་ལགས། ཏེ་ལྷོ་ནུབ་འོ་མ་ཅན་གྱི་མཚོ་ལུ་མེ་ཏོག་པདྨའི་གི་སྦུབས་ལས་འཁྲུངས་མི་གི་དུས་འདི་ཏེ་ཟླཝ་ལྔ་པའི་ཚེས་15་སྤྲེལ་ཟླ་ཚེས་10་ཟེར་དེ་སྦེ་རྩིཝ་ཨིན། ཏེ་དེ་ལས་ལ་ལུ་ཅིག་གིས་སྤྲེལ་ཟླ་འདི་ཟླཝ་དྲུག་པ་སྦེ་རྩི་མི་ཅིག་ཡོད་ལགས། ད་ཨ་ནི་ཕུ་ལུགས་ཀྱི་ལུགས་ལས་འབད་བ་ཅིན་ད་ཨ་ནི་ཟླཝ་དྲུག་པ་སྦེ་རྩི་མི་འདི་ཏེ་ད་འབདཝ་ད་ལུ་ད་ཕུ་ལུགས་ཡང་མེན་མས། ང་བལྟ་བ་ཅིན་དགོངས་འདུས་རྩིས་ཀྱི་ལུགས་ལས། ཏེ་ག་དེ་སྦེ་སྨོ་ཟེར་བ་ཅིན་ཏེ་དགོངས་འདུས་ཀྱི་རྩིས་ཀྱི་ལུགས་ལས་འབདཝ་ད་ལུ་ཏེ་ལོ་གསརཔ་འདི་ཟླཝ་12པའི་གི་ཚེས་ལས་རྩིཝ་མས་པ། ཏེ་12པ་འདི་སྟག་གི་ཟླ་བ་ཟེར་འོངམ་ད་ལུ་ཏེ་12པ་སྟག་གི་ཟླ་བ། ཏེ་ནཱ་ལས་མར་རིམ་པ་བཞིན་དུ་སྦེ་དེ་ལས་སྤྲེལ་འདི་ཏེ་ཟླཝ་དྲུག་པ་ལུ་ཕོག་སྟེ་འོང་དོ་མས་ལགས། སྤྲེལ་གྱི་ཟླཝ་འདི། ཏེ་ང་བཅས་ར་ནག་རྩིས་པའི་གི་ལུགས་ལས་ཏེ་ད་ལོ་འགོ་འདི་ཟླཝ་11པའི་གི་ནང་ལུ་ཏེ་ཚེས་སྦེ་འོངམ་ད་ལུ་ཏེ་11པ་སྟག་གི་ཟླ་བ་སྦེ་རྩིཝ་ད་ལུ་དེ་ལས་སྤྲེལ་གྱི་ཟླ་བ་འདི་ཏེ་ཟླཝ་ལྔ་པའི་ནང་ལུ་ཕོག་སྟེ་འོང་ནི་མས། ད་ཨ་ནི་ལོ་འགོ་རྩི་ཐངས་ཀྱི་ཁྱད་པར་ལས་བརྟེན་ཏེ་གི་སྦེ་ཏེ་ད་ལྟོ་སྤྲེལ་ཟླ་ཚེས་10་འདི་ཏེ་ལ་ལུ་ཅིག་གིས་ཏེ་ང་བཅས་འབྲུག་ལུགས་འབད་བ་ཅིན་ཡོངས་གྲགས་ཀྱི་ཟླཝ་ལྔ་པའི་གི་ཚེས་10་ལུ་ཨིན། ཏེ་ཨིན་རུང་ཡང་ལ་ལུ་ཅིག་ང་བཅས་འབྲུག་པའི་ནང་ལུ་ཡང་ཏེ་ལ་ལུ་ཅིག་རུང་འབྲུག་རྩིས་ལུ་ཆ་མ་བཞག་པར་ཏེ་བོད་པའི་གི་རྩིས་ཀྱི་རྗེས་སུ་འབྲང་མི་ཡོད་ལགས། ད་ཨ་ནི་འདི་ཚུ་གིས་འབད་བ་ཅིན་ཏེ་སྤྲེལ་ཟླ་འདི་སྤྲེལ་ཟླ་ཚེས་10་འདི་ཟླཝ་དྲུག་པའི་ནང་སྦེ་ཏེ་ད་ལྟོ་ནཱ་ང་བཅས་ཀྱི་ས་གནས་ཐིམ་ཕུག་བཟུམ་ཅིག་ནང་འབད་དེ་འབད་ས་ཅིག་རུང་ཏེ་རུང་ལ་ལུ་ཅིག་གིས་ཏེ་སྤྲེལ་ཟླ་ཚེས་10་འདི་ཟླཝ་དྲུག་པའི་ནང་བཟུང་མི་ང་གིས་མཐོང་ཅི་ཟེར་ཞུ་ནི། ཏེ་རང་རང་སོ་སོ་གི་ཡིད་ཆེས་དང་དད་པ་ཨིན་མས་སྨོ་ལགས། ཨིན་ཏེ་འབད་དེ་འབད་ས་ཅིག་རུང་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་ཏེ་དུས་རབས་17པའི་ནང་ལས་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱིས་མཁས་གྲུབ་ལྷ་དབང་བློ་གྲོས་ནཱ་ལུ་གདན་འདྲེན་ཞུ། ཏེ་མཁས་གྲུབ་ལྷ་དབང་བློ་གྲོས་ཀྱིས་ཏེ་བཙུགས་པའི་གི་རྩིས་ཀྱི་ལུགས་འདི་ཏེ་ང་བཅས་ར་བོད་སྔ་རབས་པའི་གི་རྩིས་ཟེར་ཧེ་མ་ལས་ཏེ་རྒྱ་གར་ནང་ལས་ཡར་ཧེ་མ་ཏེ་ད་མར་ལྷོ་ཕྱོགས་དཔལ་ལྡན་འབྲས་སྤུངས་ལས་ཏེ་ཡར་བྱང་ཤམ་བྷ་ལ་ལུ་དར། བྱང་ཤམ་བྷ་ལ་ལས་སྦེ་རྒྱ་གར་གྱི་སློབ་དཔོན་ཙི་ལུ་པ་གིས་རྒྱ་གར་ནང་ལུ་གདན་འདྲེན་ཞུ། རྒྱ་གར་ནང་ལུ་ད་རྒྱ་གར་ནང་ལས་སྦེ་མར་གྱི་ཏེ་ལོ་ཙཱ་བ་འདི་ཚུ་གིས་ཏེ་ཡར་བོད་ལུ་གདན་འདྲེན་ཞུ་སྟེ་གི་སྦེ་ཏེ་བོད་ལུ་འབད་བ་ཅིན་དུས་རབས་11པའི་འགོ་བཙུགསཔ་ད་ཏེ་རབ་བྱུང་དང་པོ་ཟེར། ད་ཨ་ནི་གི་ཡར་ལས་མར་སྦེ་མ་ཉམས་པར་དར་ཏེ་འོང་མི་གི་རྩིས་འདི་ཨིན་ལགས། ཏེ་ཨིན་རུང་ཏེ་ང་བཅས་ར་དུས་རབས་14པའི་ནང་ལས་ཏེ་ད་ཕུག་པ་ལྷུན་གྲུབ་རྒྱ་མཚོ་ཟེར་མི་འདི་གི་སྐབས་ལས་ཏེ་སྔར་གྱི་རྩིས་འདི་ལུ་ཨ་ཙི་ཙི་འགྱུར་བ་བཏང་སྟེ་གི་རྩིས་གསར་མ་ཅིག་ད་ཨ་ནི་སྦེ་བཟོ་སྟེ་འབདཝ་ད་ལུ་ཏེ་བོད་རྩིས་དང་འབྲུག་རྩིས་ཟེར་ཏེ་མ་འགྲིག་པ་ཡར་སོང་སྟེ་འབད་དེ་འབད་ས་ཅིག་རུང་ང་བཅས་ཀྱི་མཁས་གྲུབ་ལྷ་དབང་བློ་གྲོས་ལས་མར་བརྒྱུད་པའི་གི་རྩིས་འདི་ཧེ་མ་རོགས་རྒྱ་གར་ནང་ལས་ཡར་ཏེ་ད་དུས་རབས་དང་པོ་ཤར་ཡི་ག་ཅི་ལོ་རབ་བྱུང་དང་པོ་གི་སྐབས་ལས་ཏེ་རྒྱ་གར་ནང་ལས་ཡར་གདན་འདྲེན་ཞུ་མི་གི་རྩིས་འདི་མ་ཉམས་པར་ཏེ་ཀུན་མཁྱེན་རིན་ཆེན་བུ་སྟོན་གྲུབ་ལས་མར་སྦེ་བརྒྱུད་དེ་གི་སྦེ་ཏེ་ཀུན་མཁྱེན་པདྨ་དཀར་པོ་དེ་ལས་སྦེ་ང་བཅས་ར་མཁས་གྲུབ་ལྷ་དབང་བློ་གྲོས་ལུ་འོང་མི་གི་ཏེ་ཨ་ནི་གི་གདན་དུས་ཀྱི་རྩིས་འདི་ཏེ་རྡོ་རྗེ་གདན་བཞི་དང་ཏེ་དུས་འཁོར་མེ་ལ་ཕུ་གཏུགས་ས་འདི་ད་ཨ་ནི་གི་སྐར་རྩིས་ཀྱི་རིག་པ་འདི་མ་ཉམས་པར་ད་ཨ་ནི་སྦེ་ང་བཅས་ཀྱི་འབྲུག་ལུ་བསྣམས་བྱོན་ནཱ་འབྲུག་ལུ་ལྷོད་ཞིནམ་ལས་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་དང་ཏེ་སྡེ་སྲིད་དབུ་མཛད་ཀྱིས་དེ་ལས་གསོལ་བ་བཏབ་པའི་གི་ངོ་ནང་ལུ་ཏེ་ང་བཅས་ཀྱི་ཏེ་ད་གདན་དུས་ཐུན་མོང་གི་རྩིས་གཞུང་ཟེར་མི་ཅིག་མཛད། ད་ཨ་ནི་སྦེ་ཏེ་ང་བཅས་ཀྱི་འབྲུག་ལུགས་ཀྱི་རྩིས་འདི་ད་ལྟོ་ཧེ་མ་བོད་སྔ་རབས་པའི་གི་རྩིས་ག་ཨིན་པས་ཏེ་རྒྱུན་མ་ཉམས་པར་ཏེ་ཡོད་པའི་གི་ལོ་རྒྱུས་འདི་ཏེ་དེ་ལས་བརྟེན་ཏེ་ཨིན། ཏེ་རྩིས་འདི་ཏེ་ང་བཅས་ར་འབྲུག་པའི་གི་རྩིས་འདི་ཏེ་མ་དར་བ་ཅིན་ཏེ་ད་གཞན་དོན་ཏེ་ང་སྤྱིར་བཏང་གི་ང་རྩིས་ལུ་མཁས་པ་ཡང་མེན་ལགས། རྩིས་ལུ་སྦྱང་ཡང་མ་སྦྱང་། ཨིན་ཏེ་འབད་དེ་འབད་ས་ཅིག་རུང་ང་ར་ཏེ་སྡོད་ས་འདི་རྩིས་ཀྱི་སྡེ་ཅིག་ནང་སྦེ་ཏེ་དེ་ནང་ལུ་ཏེ་རོགས་གཙོ་བོ་ར་ཏེ་རྩིས་ཀྱི་མཁས་པ་ཏེ་ད་རིས་ནངས་པ་ང་བཅས་ར་འབྲུག་ལུགས་ཀྱི་རྩིས་ཀྱི་ཁུངས་གཏུགས་ས་ཏེ་རྩིས་པའི་སློབ་དཔོན་དབུ་འཛིན་ཡར་སྤང་རི་ཟམ་པ་གི་དབུ་འཛིན་སློབ་དཔོན་ཨོ་རྒྱན་རྡོ་རྗེ་ཟེར་ཏེ་ཁོ་རའི་གི་ཆུང་མིང་འབད་བ་ཅིན་ཤེས་རབ་དཔལ་བཟང་ཟེར་ཞུཝ་ཨིན། ཏེ་ཁོང་དང་གཅིག་ཁར་ཏེ་འབྲེལ་བ་འཐབ། ཏེ་འབྲུག་ལུགས་ཀྱི་རྩིས་ཀྱི་སྐོར་ལས་ཏེ་ང་བཅས་ར་གི་ཏེ་ད་རང་གི་དོགས་པ་ཡོད་མི་འདི་ཚུ་ཏེ་དྲི་བ་དྲིས་ལན་འབདཝ་ད་ཏེ་ཁུངས་དང་ལོ་རྒྱུས་འདི་ཚུ་ཧེ་མ་གཙང་ཁ་རིན་པོ་ཆེ་ནོར་བུ་དབང་ཕྱུག་གི་སྐབས་ལས་གསུངས་གསུངསམ་ལེ་ཤ་འདུག་ལགས། ད་ཨ་ནི་སྦེ་འབད་དེ་འབདཝ་ད་ལུ་ད་ང་བཅས་ཀྱི་འབྲུག་ལུགས་ཀྱི་རྩིས་འདི་ཏེ་ཝའི་འདི་དེ་སྦེ་ར་ཨིན་མས་མནོ་མི་ཅིག་ཏེ་ཡིད་ཆེས་འདི་རང་ལུ་ཡང་ཐོབ་མས་ཟེར་ཞུ་ནི། ཏེ་དེ་དང་འབྲེལ་ཏེ་གིས་ང་བཅས་ར་ད་རེས་ནངས་པ་གཟའ་ཡི་གི་གནས་སྟངས་འབད་དེ་འབད་ས་ཅིག་རུང་ཏེ་ད་འཛམ་གླིང་སྤྱིར་བཏང་གི་གཟའ་རྩི་ཐངས་དང་ང་བཅས་འབྲུག་པའི་གི་གཟའ་རྩི་ཐངས་འདི་མི་འདྲ་ཡ་ཟེར། ཏེ་ང་བཅས་ར་ནཱ་འབྲུག་པ་གིས་ར་ཁ་བཏང་སྟེ་ཡོད་ལགས། ད་རུང་ཕྱིའི་རྒྱལ་ཁབ་གཞན་ལས་ཁ་བཏང་འོང་མི་ཚུ་འདི་ཁག་མེད་ལགས། རྒྱལ་ཁབ་སྦེ་སོ་སོ་མི་རིགས་སོ་སོ་མས། ཏེ་ང་བཅས་ཀྱི་འབྲུག་ལུངམ་ཆུང་ཀུ་ཅིག་འདི་ནང་ལུ་ར་ཏེ་ཁ་མ་འཆམ་པར་ཏེ་རང་གི་འབྲུག་པ་གིས་འབྲུག་པའི་གི་རྩིས་འདི་མི་དར་བས་ཟེར་ཨིན་མས། ཏེ་རང་གི་ཁུངས་འདི་ད་ཅི་མེད། རང་གི་རྒྱུད་པ་འདི་ཁུངས་མེད་ཟེར་བ་ཅིན་ཏེ་ད་ལྟོ་ཟ་ས་གི་བང་ཆུང་ནང་ཨ་ཝ་བཏང་ཟེར། ཏེ་ད་ཀླུ་རོགས་ཀྱིས་བཙོང་པ་ཅིན་ཕྱེད་ཀ་དང་རང་གིས་བཙོང་པ་ཅིན་ཧྲིལ་མོ་ཟེར་མི་འདི་བཟུམ་ཅིག་སྦེ་མཐོངམ་མས་ལགས། ད་ཨ་ནི་འབྲུག་ལུགས་ཀྱི་འབྲུག་གཟའ་རྩི་ཐངས་འདི་ལུ་ཡང་དང་ཕུ་ལས་ར་གནམ་མེད་ས་མེད་རྩོད་པ་ཐོན་ནུག་ལགས། རྩོད་པ་ཐོན་ཏེ་འབད་དེ་འབད་ས་ཅིག་རུང་ཏེ་རོགས་ཧེ་མ་གི་མཁས་པ་འདི་ཚུ་གིས་ཁུངས་བཀལ་ཕར་རྩིས་ཀྱི་གཞུང་ཁོ་ར་ལུ་གཏུགས་ཏེ་འོངམ་ལས་ཨ་ཟེར་བ་ཚིག་མེད་པ་རེ་ཨིན་པས་ལགས། ག་དེམ་ཅིག་སྦེ་ང་བཅས་འབྲུག་པའི་གི་འབྲུག་གཟའ་རྩི་ཐངས་འདི་མ་པ་ལས་ར་དཔལ་ལྡན་དུས་ཀྱི་འཁོར་ལོ་དང་དེ་ལས་བཟུམ་སྦེ་ང་བཅས་ར་གཟའ་ཡི་གི་ད་གཟའ་ལྔ་གི་གནས་ལུགས་གཏན་ལ་ཕབ་སྟེ་འོང་མི་སྐབས་ལུ་མ་འགྲིགཔ་འདྲཝ་ཅིག་འབད་བ་ཅིན་ང་བཅས་ནཱ་འབྲུག་པའི་གི་རྩིས་ཨ་ཙི་ཙི་འདི་ད་ལྟོ་གནས་ར་མི་ཚུགས་ཟེར་ཞུ་ནི། དེ་ཕར་ཁུངས་གཏུགས་ཏེ་གིས་སྦེ་དེ་ཕར་རྒྱུད་དང་ཁུངས་གཏུགས་ས་དེ་མཐར་ཐུག་དཔལ་དུས་ཀྱི་འཁོར་ལོ་དང་རྡོ་རྗེ་གདན་བཞི་འདི་ཚུ་ཏེ་ཡར་སྐར་རྩིས་ཀྱི་གཞུང་འདི་ཚུ་ལུ་གཏུགས་ཏེ་འོང་མི་གི་སྐབས་ལུ་ཕུ་གཏུགས་ས་ངོ་མ་འདི་ནང་ལུ་ལྷོདཔ་ད་ལུ་ང་བཅས་ཀྱི་འབྲུག་རྩིས་ཀྱི་གནས་ལུགས་ངོ་མ་འདི་གུ་གཏན་ལ་ཕབ་སྟེ་འོང་། ཨ་ནི་གུ་མཐོང་ཞིནམ་ལས་ཨ་ཟེར་བ་ཚིག་མེད་པར་བཞག་བཞགཔ་མས། དེ་ཧེ་མ་ལས་ཏེ་ང་བཅས་ཀྱི་འབྲུག་པའི་གི་རྩིས་འདི་མི་དར་བས་ཟེར། ལྷག་པར་དུ་འབྲུག་གཟའ་རྩི་ཐངས་འདི་མ་པ་ར་མི་བཏུབ་པས་ཟེར། ཏེ་གནམ་མེད་ས་མེད་ཀྱི་དགག་པ་རྐྱབ་སྟེ་གིས་སྦེ་ཏེ་ད་ལེ་ཤ་ཐོན་ནུག་ལགས། ད་ཨ་ནི་སྦེ་ཐོན་ཏེ་འབད་དེ་འབད་ས་ཅིག་རུང་ང་བཅས་ར་ཏེ་འབྲུག་པའི་མི་སྤྱིར་བཏང་གི་ཏེ་ད་བསོད་ནམས་དང་ཁ་རྗེ་ལས་བརྟེན་ཏེ་གིས་སྦེ་ཏེ་ད་སློབ་དཔོན་ནོར་བུ་དབང་ཕྱུག་མཁས་གྲུབ་ནོར་བུ་དབང་ཕྱུག་བཟུམ་ཅིག་ཏེ་ད་བྱོན། ད་ཁོང་རོགས་སྐུ་ཆུང་ངུ་གི་དུས་ལས་ཏེ་ད་འབྲུག་ལུགས་ཀྱི་རྩིས་ཕུ་ལུགས་ཀྱི་རྩིས་ཆ་མཉམ་ལུ་སྦྱང་བ་འབད་དེ་རིམ་པ་བཞིན་དུ་སྦེ་ཏེ་གཏན་ལ་ཕབ་སྟེ་བལྟཝ་ད་ལུ་མཐར་ཐུག་ལུ་ཏེ་འབྲུག་ལུགས་ཀྱི་རྩིས་འདི་ལུ་